ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ང་བཅས་ཀྱི་དངོས་མཐོང་གི་འབྲེལ་གཏུག་གི་ལས་རིམ་འདི་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གི་ཏེ་མང་ཤོས་ཅིག་ཏེ་ང་བཅས་ཀྱི་དོན་ཚན་ཁག་ཆེ་ཏོག་ཏོ་འདི་ཚུ་གཙོ་རིམ་སྒྲིག་སྒྲིག་སྦེ་དེ་སྦེ་ར་ཕུལ་དོ་ཞུ་ནི་ལགས། ཁྲལ་དང་འབྲེལ་གཏུག་གི་ལས་རིམ་འདི་ཚུ། ད་ད་རེས་ཀྱི་ཐད་ཁར་འབད་འབདཝ་ད་ལུ་ཏེ་ག་ནི་བ་ཁག་ཆེ་བའི་གི་ཏེ་གཞལམ་སྒང་རྫོང་ཁག་འདི་ནང་ལུ་ཏེ་དུས་ཅི་ཏེ་སྤྱི་ཟླ་11པའི་གི་ཏེ་སྤྱི་ཚེས་11ལས་ཧ་ལམ་13ཚུན་ཚོད་ལུ་ཏེ་འདི་ནང་ལུ་འབྲུག་གི་ཇ་གི་རིགས་འདི་ཚུ་གི་ཏེ་དུས་སྟོན་ལས་རིམ་ཟེར་བའི་གི་ཏེ་ལས་རིམ་ཅིག་བརྩམས་ཏེ་ཡོདཔ་ལུ་བརྟེན་ཏེ་གིས་སྦེ་འདི་ཚུ་ག་དམིགས་གཏད་ག་ཅི་ལུ་བརྟེན་ཏེ་གིས་སྦེ་དེ་སྦེ་འགོ་འདྲེན་འཐབ་ཨིན་ན་ཟེར་ཏེ་འདི་ནང་ལུ་ལས་རིམ་འདི་ཚུ་ག་ཅི་ར་ཚུད་དེ་གིས་ཡོད་ག་ཟེར། ཏེ་ལས་རིམ་འདི་ཚུ་འདི་ལས་བརྟེན་ཏེ་གིས་སྦེ་ཏེ་ག་ར་གིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། གཞུང་གི་གནས་སྡུད་འབད་རུང་འདྲ་སྙན་ཞུ་འབད་རུང་འདྲ་སྤྱི་ཚོགས་ནང་འབད་དེ་ར་འབད་རུང་འདྲ་ཏེ་གཞལམ་སྒང་རྫོང་ཁག་འདི་ཏེ་གོང་འཕེལ་གནམ་མེད་ས་མེད་ཅིག་མ་འགྱོ་གི་རྫོང་ཁག་མཐའ་ཟུར་གྱི་རྫོང་ཁག་བཟུམ་ཅིག་དང་དབུལ་ཕོངས་ཀྱི་དཀའ་ངལ་ལེ་ཤ་ཡོད་པའི་གི་ཏེ་འདི་ནང་གི་སྙན་ཞུ་དང་གནས་སྡུད་འདི་ཚུ་ལེ་ཤ་ཅིག་ཐོན་འབདཝ་ད་ལུ་ད་རེས་འདི་བཟུམ་མའི་གི་ཏེ་དུས་སྟོན་ལས་རིམ་ཚུ་འགོ་འདྲེན་འཐབ་སྟེ་གིས་འབདཝ་ད་ལུ་དེ་གིས་ས་གནས་ཁག་དང་རྫོང་ཁག་མི་སྡེ་གི་དཔལ་འབྱོར་གོང་འཕེལ་འདི་ནང་ལུ་ཡང་ཏེ་ཕན་ཐོགས་དང་ལྷན་ཐབས་ཚུ་ག་དེ་སྦེ་འབྱུང་ཚུགས་ག་ཟེར་ལགས། ཏེ་འདི་མེན་པར་འབད་ཞིན་ན་ད་རྫོང་ཁག་མཐའ་ཟུར་འདི་ནང་ལུ་ཏེ་ལས་རིམ་དང་འདི་དང་འདི་ཚུ་ཏེ་གཞན་པའི་གི་ཁྲོམ་ས་ཚུ་ནང་བཟུམ་སྦེ་ལུ་ནི་གནམ་མེད་ས་མེད་ཅིག་མིན་འདུག། དེ་ལས་བརྟེན་ཏེ་གིས་ང་བཅས་ཀྱིས་དུས་སྟོན་བཟུམ་ཅིག་སྦེ་འགོ་འདྲེན་འཐབ་ཨིན་ཟེར་བ་ཅིན་འདི་གི་མཐའ་མཇུག་ཁར་ལུ་ཏེ་ཁེ་ཕན་མེན་པར་ཏེ་གཞུང་གི་ཟད་འགྲོ་འབད་རུང་འདྲ་མ་དངུལ་འབད་རུང་འདྲ་ཏེ་འཕྲོ་བརླག་མི་འགྱོ་ག་ཟེར། ཨ་ནི་འབདཝ་ད་ལུ་དམིགས་གཏད་ཚུ་ག་ཅི་ཨིན་ན་ཏེ་ཨ་ནི་ཚུ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་རེས་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྟེ་གིས་ཕུལ་གེ་ཞུ་ནི་ལགས། ཨ་ནི་འབདཝ་ད་ལུ་རོགས་ལཱ་ཁག་སྦེ་ལགས་ཏེ་ཕར་རྫོང་ཁག་འདི་ནང་ལས་ར་ཏེ་རོགས་འགོ་དཔོན་གསུམ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ཏེ་ངོ་སྤྲོད་ཞུ་དོ་ཅིག་འབད་བ་ཅིན་ང་རའི་གཡོན་ཁ་ཐུག་ལས་དང་པ་ར་ཏེ་གཞལམ་སྒང་རྫོང་ཁག་བདག་སྐྱོང་གི་འདི་ནང་ལུ་ཏེ་འཆར་གཞི་འགོ་དཔོན་གོངམ་ཏེ་འཕྲིན་ལས་རྒྱ་མཚོ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་རྫོང་ཁག་འདི་ནང་གི་ཏེ་ནགས་ཚལ་གཙོ་འཛིན་འགོ་དཔོན་ཏེ་འཇིགས་མེད་རྡོ་རྗེ་ནཱ་བྱོན་ཏེ་གིས་སྦེ་ཡོད། ཏེ་དེ་བཟུམ་སྦེ་ར་ཏེ་གསུམ་པ་འབདཝ་ད་ལུ་ཏེ་གཞལམ་སྒང་རྫོང་ཁག་གི་ཏེ་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བའི་གི་ནང་ལས་ཏེ་མདོ་ཆེན་ཏེ་ལུང་ཕྱོགས་མདོ་ཆེན་ཏེ་ཌོག་ཊར་འཇམ་དཔལ་རྡོ་རྗེ་ནཱ་བྱོན་ཏེ་གིས་སྦེ་ཞུ་ནི་ལགས། ད་ནཱ་གསུམ་ཆ་ར་གིས་ར་དང་པ་འདི་ང་བཅས་ར་གི་འབྲུག་མི་ཡོངས་ཀྱིས་མཁྱེན་ནི་མས། ཏེ་མཁྱེན་དགོཔ་འདི་ཡང་ཁག་ཆེ་ཟེར་ལགས། ཏེ་གཉིས་པ་འབདཝ་ད་ལུ་ཏེ་ང་བཅས་ཀྱི་ཕྱིའི་ལྟ་བཤལཔ་འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་གི་ཏེ་རྒྱལ་ས་ལྟེ་བ་དང་སྤ་རོ་སྤུ་ན་ཁ་དབང་འདུས་ས་གནས་སྦོ་ལོགས་ཁར་མེན་པར་ཏེ་མཐའ་ཟུར་གྱི་རྫོང་ཁག་ཚུ་ནང་ལས་ཕར་བྱོན་ཏེ་ར་འབད་རུང་འདི་ནང་ལུ་འོས་འབབ་ཆེ་ཏོག་ཏོ་མཐུན་རྐྱེན་འདི་ཚུ་ཡོད། ཏེ་ཞབས་ཏོག་འདི་ཚུ་ཡོད། ཏེ་དེ་བཟུམ་སྦེ་གི་ཏེ་ལྟ་ནི་འབད་ནི་བཅའ་ནི་གི་ཏེ་གནས་སྟངས་ཡང་ཏེ་མཐུན་རྐྱེན་འདི་ཚུ་ལེ་ཤ་ཡོད་ཟེར་བའི་གི་ཏེ་བརྡ་ཁྱབ་འབད་ནི་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ལཱ་ཁག་སྦེ་ཕར་ལས་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་ད་རེས་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་ར་འབྲུག་མི་ཡོངས་དང་ཕྱི་གླིངཔ་གི་ཁ་ཐུག་ཕྱིའི་ལྟ་བཤལཔ་ཚུ་གིས་འབད་རུང་ར་ཏེ་འདི་ཚུ་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་འདི་ནང་ལུ་རྒྱབ་སྐྱོར་གནང་འོང་མནོ་བའི་གི་ཏེ་འགོ་དང་འགོ་ལས་ང་རའི་ཁ་ཐུག་ལས་གསོལ་འདེབས་བཟུམ་སྦེ་དེ་སྦེ་ཞུ་དོ་ཞུ་ནི་ལགས། ཏེ་ད་ང་བཅས་ར་གི་ད་རེས་ཀྱི་མང་ཤོས་ཅིག་ང་བཅས་ཀྱི་ཏེ་གནམ་མེད་ས་མེད་ད་དོན་ཚན་གུ་དམིགས་ཏེ་གིས་སྦེ་ང་བཅས་ཀྱི་ཏེ་དགག་བཞག་ཚད་མཉམ་གྱི་ཐོག་ལས་སྦེ་ཏེ་ད་གྲོས་བསྡུར་གྱི་ཐོག་ལས་གནམ་མེད་ས་མེད་མེན་ཞུ་ནི་ལགས། ད་མང་ཤོས་ཅིག་གོ་བ་བརྡ་སྤྲོད་ཀྱི་ཐོག་ལས་དེ་སྦེ་འབདཝ་ད་ལུ་ད་དང་པ་ར་ནཱ་ཏེ་འཆར་གཞི་འགོ་དཔོན་གོངམ་གི་ཁ་ཐུག་ལས་སྦེ་འགོ་བཙུགས་དགོ་ནི་མས་ཞུ་ནི་ལགས། ག་ཅི་སྨོ་ཟེར་ན་བདག་སྐྱོང་དང་འབྲེལ་བའི་གི་ཏེ་གནད་དོན་ཅིག་འབདཝ་ད་ལུ་དང་པ་དང་པ་འདི་ར་ལགས་གཞལམ་སྒང་རྫོང་ཁག་འདི་ནང་ལུ་དེ་བཟུམ་སྦེ་ཏེ་འབྲུག་གི་ཇ་རིགས་ཀྱི་དུས་སྟོན་ཟེར་དེ་སྦེ་ཏེ་འགོ་འདྲེན་འཐབ་ནི་ཟེར་དེ་སྦེ་བརྩི་སྲུང་འབད་ནི་ཟེར་མི་འདི་འདི་ནམ་ལས་འགོ་བཙུགས་ཏེ་གིས་སྦེ་ཏེ་འབྲེལ་ཐག་བཅད་བཅདཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ཏེ་ང་བཅས་གཞལམ་སྒང་རྫོང་ཁག་གི་ཏེ་ད་ངོ་ཚབ་བཟུམ་ཅིག་སྦེ་ཏེ་ང་ར་གི་ཁ་ཐུག་ལས་ཏེ་ང་བཅས་གཞལམ་སྒང་རྫོང་ཁག་གི་ཏེ་དུས་ཅི་གི་ཏེ་ད་ཇ་རིགས་དུས་སྟོན་2019ཏེ་བརྩི་སྲུང་ཞུཝ་དང་འབྲེལ་ཏེ་གིས་སྦེ་ཏེ་འདི་གོ་བ་བརྡ་སྤྲོད་འབད་ནི་གི་ཏེ་གོ་སྐབས་གནང་མི་འདི་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་འབྲུག་གི་ཇ་རིགས་དུས་སྟོན་འདི་ཏེ་ཧེ་མ་ཏེ་སྤྱི་ལོ་2015ལུ་ཏེ་འགོ་ཐོག་དང་པ་ཏེ་ང་བཅས་ར་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཏེ་དགུང་ལོ་60བཞེས་པའི་གི་ཏེ་དགའ་སྟོན་རྟེན་འབྲེལ་བརྩི་སྲུང་གི་སྐབས་ལུ་ཏེ་འདི་ཚར་གཅིག་ཏེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ལགས། ཏེ་འདི་སྒང་ཏེ་ད་ཇ་རིགས་ཀྱི་དུས་སྟོན་འདི་འགོ་འདྲེན་འཐབ་མི་གཙོ་བོ་འདི་ཏེ་ད་བུམ་ཐང་བླ་མའི་དགོན་པ་ལུ་ཡོད་པའི་གི་ཏེ་ཨོ་རྒྱན་དབང་ཕྱུག་མཐའ་འཁོར་དང་ཏེ་ཉམས་སྲུང་ཏེ་ཞིབ་འཚོལ་སྤེལ་ཁང་གིས་སྦེ་ཏེ་དེ་སྦེ་འགོ་འདྲེན་འཐབ་ཅི། ཏེ་འདི་སྒང་ལུ་ཏེ་ང་བཅས་གཞལམ་སྒང་རྫོང་ཁག་དང་ཏེ་རྫོང་ཁག་ནང་འཁོད་ལུ་ཡོད་པའི་གི་ཏེ་ད་ལས་ཁུངས་ཁག་ཏེ་དེ་ལས་རྒེད་འོག་ཚུ་ལུ་ཏེ་ང་བཅས་ལས་རིམ་མཉམ་འབྲེལ་པ་བཟུམ་ཅིག་སྦེ་ཏེ་དེ་སྦེ་ད་བཅའ་མར་གཏོགས་ཅི་ཟེར་ཞུ་ནི་ལགས། ད་སྤྱི་ལོ་2015ལས་ཚུར་ཏེ་ང་བཅས་ཏེ་འབྲུག་གི་ཇ་རིགས་དུས་སྟོན་འདི་ཏེ་བརྩི་སྲུང་ཞུ་མ་ཚུགས་ཟེར་ཞུ་ནི་ལགས། ད་དེ་སྦེ་ད་ལུས་དགོ་མི་འདི་ཏེ་གཙོ་བོ་ར་གཅིག་འདི་ད་མ་དངུལ་གྱི་ཏེ་དཀའ་ངལ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ཏེ་ང་བཅས་ཀྱི་ཏེ་ད་དུས་སྟོན་འདི་བཟུམ་ཅིག་ཏེ་གཞི་བཙུགས་འབདཝ་ད་ལུ་ཏེ་ང་བཅས་ཀྱིས་ད་དུས་ཚོད་འདི་གཏན་འཁེལ་བཟོ་དགོ་པས་ལགས། ཏེ་ཨ་ནི་ཏེ་དུས་ཚོད་འདི་ཡང་གཏན་འཁེལ་བཟོ་མ་ཚུགས་པར་ཏེ་ད་ལུས་སོ་ཡི་ཟེར་ཞུ་ནི་ལགས། ཏེ་ད་དུས་ཅི་འབདཝ་ད་ལུ་ཏེ་གཞུང་དང་ཏེ་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ལགས། ཏེ་ད་བྱ་རིགས་ཀྱི་དུས་སྟོན་འདི་ཏེ་ལོ་ལྟར་བཞིན་དུ་ཏེ་དབྱིན་ཟླ་11པའི་གི་དབྱིན་ཚེས་11ལས་13ཚུན་ལགས། ཏེ་ཉིན་གྲངས་གསུམ་གྱི་རིང་ལུ་ཏེ་ད་ང་བཅས་ར་ཏེ་འབྲུག་གི་དྲིན་ཅན་གྱི་ཕམ་ཏེ་མི་དབང་འབྲུག་རྒྱལ་བཞི་པའི་གི་ཏེ་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ད་འདི་བརྩི་སྲུང་ཞུ་ནི་གི་དོན་ལུ་ཏེ་ད་ཏེ་བཀའ་ཡི་གནང་བ་ཡང་གནང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ད་བྱ་རིགས་དུས་སྟོན་གྱི་ཏེ་ལས་རིམ་འདི་དུས་སྟོན་འདི་གཙོ་བོ་ར་ཏེ་ང་བཅས་དམིགས་ཡུལ་འབད་བ་ཅིན་ཏེ་ད་ཁག་གསུམ་ལུ་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་དང་པ་དམིགས་ཡུལ་གཙོ་བོ་འདི་ཏེ་ད་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གི་ཏེ་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་དང་འབྲེལ་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་ལགས། ཏེ་ང་བཅས་ར་གི་འབྲུག་གི་ཏེ་ད་མཐའ་འཁོར་གནས་སྟངས་འདི་ཏེ་ད་མ་ཉམས་པར་བཞག་ནི་གི་དོན་ལུ་ཏེ་ད་ག་དེ་ཅིག་ཏེ་ད་ཕྱི་རྒྱལ་ཁབ་ལས་ཕར་འབད་རུང་འདྲ་བའི་གཏམ་དང་སྙན་གྲགས་ཏེ་ག་དེ་ཅིག་ཁྱབ་སྟེ་ཡོད་ག་ལགས། ཏེ་མི་དབང་འབྲུག་རྒྱལ་བཞི་པ་གི་མཛད་བྱ་བླ་ན་མེད་པ་ཚུ་ཏེ་ང་བཅས་ར་གི་སེམས་ཁར་དྲན་ཞིནམ་ལས་ཏེ་མི་དབང་འབྲུག་རྒྱལ་བཞི་པ་མཆོག་ལུ་ཏེ་གུས་འདུད་ཞུ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས། དེ་ལས་ད་དམིགས་ཡུལ་གཉིས་པ་འདི་ཏེ་ང་བཅས་གཞན་མ་ལུ་ཏེ་ད་རེས་སྐབས་ཅིག་གཙོ་བོ་ར་ཏེ་ང་བཅས་མི་སྡེ་ལྟ་བཤལ་དང་དེ་ལས་སྐྱེ་ལྡན་ལྟ་བཤལ་གྱི་ནང་ལུ་གཙོ་བོ་བཏོན་དོ་ཟེར་ཞུ་ནི་ལགས། ཏེ་ཨ་ནི་ཏེ་མི་སྡེ་ལྟ་བཤལ་དང་ཏེ་སྐྱེ་ལྡན་ལྟ་བཤལ་འདི་ཏེ་གོང་འཕེལ་བཏང་ནི་གི་དོན་ལུ་ཏེ་དམིགས་ཡུལ་གཉིས་པ་འདི་འདི་ཨིན་ཟེར་ཞུ་ནི་ལགས། ད་དམིགས་ཡུལ་གསུམ་པ་འདི་ཏེ་ང་བཅས་དམིགས་ཡུལ་གསུམ་པ་འདི་ཏེ་ང་བཅས་ད་ལས་རིམ་ཨ་ནི་བཟུམ་ཅིག་ཏེ་དུས་སྟོན་ཨ་ནི་བཟུམ་ཅིག་ཏེ་འགོ་འདྲེན་འཐབ་འབདཝ་ད་ལུ་ཏེ་འདི་ནང་ལུ་ང་བཅས་མི་སྡེ་འདི་ཚུ་ཡང་གྲོང་གསེབ་ཀྱི་མི་སེར་ཚུ་ཡང་ག་ར་འདི་ནང་ལུ་ཏེ་ད་འབྲེལ་གཏོགས་འབད་ཏེ་ད་འབྲེལ་གཏོགས་འབད་ཞིནམ་ལས་ཏེ་ད་ཁོང་གི་འོང་འབབ་ཚུ་ཡར་དྲག་བཏང་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ལགས། ཏེ་ད་དུས་ཅི་ད་བྱ་རིགས་དུས་སྟོན་2019ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ད་སྤྱིར་བཏང་གི་ལས་རིམ་ཏེ་ཁག་གསུམ་དེ་ཅིག་ཏེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ད་དང་པ་ལུ་ཏེ་ང་བཅས་ཀྱི་སྔོན་འགྲོ་གི་ལས་རིམ་ཟེར་ཏེ་འདི་ནང་ལུ་ ལགས། འདི་ང་སྔོན་འགྲོ་གི་ལས་རིམ་དང་ཏེ་ལས་རིམ་དངོས་གཞི་དེ་ལས་ལས་རིམ་ངོ་མ་འདི་མཇུག་བསྡུ་བའི་གི་ཤུལ་ལས་ད་རུང་ལས་རིམ་དག་པ་ཅིག་འདི་ད་མ་འཕྲོ་མཐུད་དེ་སྦེ་ཞུ་གེ་ཞུ་ནི་ལགས། ད་ཅི་ནཱ་མི་མང་ལས་རིམ་གཟིགས་མི་ཡོངས་ལུ་ཅིག་ཞུ་འདྲཝ་ཅིག་འབད་བ་ཅིན་མ་གཞི་གི་ལས་རིམ་ངོ་མ་འདི་ཏེ་གཞན་མ་རྫོང་ཁག་བདག་སྐྱོང་གི་ཁ་ཐུག་ལས་འགོ་འདྲེན་འཐབ་ཨིན་མས་ཞུ་ནི་ལགས། ཨིན་དེ་ག་ར་འབད་རུང་འདི་ནང་ལུ་རྫོང་ཁག་འདི་ནང་ལུ་ཡོད་པའི་གི་ཏེ་རོགས་ལྷན་ཁག་སོ་སོ་ལས་ཁུངས་སོ་སོ་གི་འདི་ནང་གི་ལུང་ཕྱོགས་ཡིག་ཚང་ལེ་ཤ་ཅིག་ར་གཞི་བཙུགས་འབད་དེ་ཡོད་འབདཝ་ད་ལུ་འདི་ནང་གི་འགོ་དཔོན་འདི་ཚུ་གིས་ཡང་ཏེ་རྒྱབ་སྐྱོར་དང་མཉམ་འབྲེལ་འབད་དེ་གིས་སྦེ་ཏེ་ག་ར་ཏེ་གཅིག་སྒྲིལ་གྱི་ཐོག་ལས་སྦེ་ཏེ་ད་ཏེ་འགོ་འདྲེན་འཐབ་འབདཝ་ད་ལུ་ད་ལྟོ་གི་དྲི་བ་འདི་ད་ནགས་ཚལ་གཙོ་འཛིན་འགོ་དཔོན་ལུ་ཞུ་དགོ་ནི་མས་ཞུ་ནི་ལགས། ག་ཅི་སྨོ་ཟེར་འབྲེལ་བ་ཡོད་པ་ལུ་བརྟེན་ཏེ་གིས་ཅིག་ད་རེས་ནངས་པ་གི་དོན་ཚན་འདི་ར་ཏེ་འབྲུག་གི་བྱ་རིགས་འདི་བཏོན་ཟེརཝ་ད་ལུ་ད་སྤྱིར་བཏང་མི་མང་གིས་འདི་ནང་ལུ་འབྲེལ་བ་གཏོད་ནི་གི་འབྲེལ་ཁ་གཏོད་ནི་བཅའ་མར་གཏོགས་ནི་གི་ཏེ་སེམས་ཡོད་རུང་ད་བྱ་རིགས་ཟེརཝ་ད་ལུ་ད་ང་བཅས་ཀྱིས་འདི་ད་འདི་ཚུ་ཅིག་ཚད་མ་ནང་ཅིག་མཐོང་ནི་མི་ཚུགས། ད་བྱ་རིགས་འདི་བཏོན་ཅི་ཟེརཝ་ད་ལུ་ཏེ་འདི་ནང་ལུ་ག་དེ་སྦེ་འོང་ག་ཟེར། ཨ་ནི་འབདཝ་ད་ལུ་དོན་ཚན་འདི་ཏེ་ག་དེ་སྦེ་བྱ་རིགས་འདི་བཏོན་ཟེར་བཞག་བཞགཔ་ཨིན་ན། ད་གཞན་མི་གི་སྤྱིར་བཏང་ནང་ཀི་དེབ་ལུ་བལྟ་སྟེ་འབད་བ་ཅིན་འདི་དང་རིགས་འདྲ་འདི་ལེ་ཤ་ཅིག་ར་འདུག། ད་ག་ཅི་སྦེ་བྱ་རིགས་ཟེར་སྦེ་ར་བཞག་བཞགཔ་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ཡང་བསྐྱར་དུ་ད་རིས་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ལུ་ད་གཞལམ་སྒང་རྫོང་ཁག་གི་སྐྱེ་ལྡན་ལྟ་བཤལ་དང་འབྲེལ་བ་ཡོད་པའི་གི་ཏེ་བྱ་རིགས་ཀྱི་དུས་སྟོན་ཐེངས་གཉིས་པ་ཏེ་མི་མང་ཡོངས་ལུ་ང་བཅས་ཀྱིས་གསལ་བཤད་འབད་ནི་གི་གོ་སྐབས་གནང་མི་འདི་གནམ་མེད་ས་མེད་སྐལ་བ་བཟང་ཡི་ཞུ་ནི་ལགས། ད་རྒྱང་མཐོང་གཟིགས་མི་ཡོངས་ལུ་ཡང་ང་བཅས་ཁ་ཐུག་ལས་ད་ཕྱི་རུ་བདེ་ལེགས་ཟེར། ད་ནཱ་གི་དྲི་བ་གི་ལན་འདི་ཞུ་བ་ཅིན་ལགས། ད་ད་ཅི་གོང་ལས་གསུངས་གནང་ཡི། ཏེ་ང་བཅས་གཞལམ་སྒང་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཨིན། ཏེ་མི་སྡེ་དཔལ་འབྱོར་གོང་འཕེལ་ཡང་གནམ་མེད་ས་མེད་འགྱོ་མ་ཚུགས་པའི་ཨིན་ཟེར། ད་ང་བཅས་ར་གི་ད་སྐྱེ་ལྡན་ཨ་ནི་གི་ཐོག་ལས་བལྟ་བ་ཅིན་ལགས། ཨིང་སྐད་ནང་འབད་བ་ཅིན་བ་ཡོ་ཌའི་ཝར་སི་ཊི་རིཆ་ནེསི་ལས་བལྟ་བ་ཅིན་ལགས། གནམ་མེད་ས་མེད་རྒྱ་སྦོམ་སྦེ་ཞུ་ནི་ལགས། ད་ད་རིས་ང་བཅས་རའི་གནས་སྟངས་འདི་གཟིགས་པ་ཅིན་ལགས། རྫོང་ཁག་20གི་ནང་ལས་འབྲུག་རྒྱལ་ཁབ་ནང་ལས་ང་བཅས་ར་ནགས་ཚལ་གྱི་ཁྱབ་ཚུལ་འདི་ཧ་ལམ་མཐོ་ཤོས་ཅིག་ཡོད་ཞུ་ནི་ལགས། ད་བརྒྱ་ཆ་འབད་བ་ཅིན་བརྒྱ་ཆ་94.17དེ་ཅིག་ད་ཨ་ནེམ་ཅིག་གི་ནགས་ཚལ་ཁྱབ་ཚུལ་དེ་ང་བཅས་རྫོང་ཁག་ནང་གཞལམ་སྒང་རྫོང་ཁག་ནང་འདུག་ཞུ་ནི་ལགས། ད་ནགས་ཚལ་འདི་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ད་རི་དྭགས་སེམས་ཅན་འདྲཝ་འདི་ནང་ལུ་བྱ་གི་རིགས་འདྲ་རུང་ ཏེ་ཨ་ནི་བཟུམ་སྦེ་གི་ད་གཞན་དང་མ་འདྲ་བའི་ཁྱད་ཆོས་འདི་ཏེ་གཞལམ་སྒང་རྫོང་ཁག་ནང་ཡོད་ནི་འདི་གིས་ད་ང་བཅས་ར་བྱ་རིགས་ཀྱི་དུས་སྟོན་འདི་ཏེ་འོས་འབབ་ཅིག་ཏེ་སྦོམ་སྦེ་ར་གཞལམ་སྒང་རྫོང་ཁག་ནང་མཇལ་མས་ཞུ་ནི་ལགས། ལགས། ད་ཨ་ནི་དང་འདྲཝ་སྦེ་ད་རུང་ང་གིས་ད་གཞན་མི་ཁྱད་ཆོས་ག་ཅི་ར་ཡོད་ག་ཟེར་ཏེ་ཞུ་བ་ཅིན་ལགས། ད་གནམ་ལོ་2015ལུ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་ང་བཅས་ར་གཅན་གཟན་སྟག་གི་གྱངས་ཁ་འདི་ཚུ་སྦེ་བལྟཝ་ད་ཡང་ཏེ་གཞལམ་སྒང་རྫོང་ཁག་ནང་མཐོ་ཤོས་ཅིག་སྦེ་ཏེ་སྲུང་སྐྱོབ་ཀྱི་ས་ཁོངས་ནང་ལས་ཡང་མངམ་སྦེ་ཏེ་སྲུང་སྐྱོབ་ཀྱི་ས་ཁོངས་ཕྱི་ཁ་ལུ་སྦེ་ཏེ་ཨ་ནི་སྦེ་མཐོང་ནུག་ཞུ་ནི་ལགས། ད་ང་ཆབ་སྲིད་ཀྱི་སྦེ་འབད་བ་ཅིན་ཧ་ལམ་ད་ས་ཆ་སི་ཀོ་ཝེར་ཀི་ལོ་མི་ཊར་100གི་ནང་ལུ་སེམས་གཅན་གཟན་སྟག་གསུམ་དེ་ཅིག་མཐོང་ཚུགས་ནི་གི་ཏེ་གོ་སྐབས་དེ་སྦེ་མཇལ་ཡོད་མས་ཟེར། ད་ང་བཅས་ར་གི་རྒྱལ་ཡོངས་ཀྱི་གནས་སྟངས་བལྟ་བ་ཅིན་ད་སི་ཀོ་ཝེར་ཀི་ལོ་མི་ཊར་100གི་ནང་འཁོད་ནང་ལུ་ཏེ་ཚར་བཞི་དེ་ཅིག་ལས་བརྒལ་ཏེ་མཐོང་མི་ཚུགས་པས། ད་ཨ་ནི་འབདཝ་ད་ལུ་ཁྱད་ཆོས་སྦོམ་སྦེ་ར་འདུག་ཞུ་ནི་ལགས། ལགས། ད་རུང་འདི་དང་འདྲཝ་སྦེ་ད་བྱ་གི་གྱངས་ཁ་ལས་འབད་བ་ཅིན་ད་ལྟོ་འདི་དང་འདི་ཨིན་ཟེར་ཐོ་བཀོད་དེ་འདི་མིན་འདུག། ཏེ་ང་བཅས་ར་ད་རེས་བྱ་རིགས་ཀྱི་དུས་སྟོན་གྱི་ཐོག་ལས་སྦེ་ང་བཅས་ཀྱིས་ཐོ་བཀོད་ཚུགས་ནི་གི་རེ་བ་སྦོམ་སྦེ་ར་བསྐྱེད་དོ་ཞུ་ནི་ལགས། ཨིནམ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱིས་དེ་སྦེ་བལྟཝ་ད་ལུ་ཧ་ལམ་བྱ་གི་རིགས་མ་འདྲཝ་500དེ་ཅིག་འདི་ཏེ་རྫོང་ཁག་གཅིག་ནང་ར་ང་བཅས་ཀྱིས་མཐོང་ཚུགས་པའི་གི་གོ་སྐབས་འདུག་ཞུ་ནི་ལགས། དེའི་ནང་དོ་ནི་ལས་ང་བཅས་ར་འཛམ་གླིང་ནང་ལུ་ག་ནི་བ་སྐད་གྲགས་ཡོད་པའི་གི་ཏེ་ཡལ་འགྱོ་ནི་གི་ཉེན་ཁ་ཡོད་པའི་གི་བྱ་ཏེ་ད་དཔེ་འབད་ཅིག་ཞུ་བ་ཅིན་ད་ང་བཅས་ར་གི་ཆུ་བྱ་ཕོ་དཀརཔོ། ད་འདི་ཡང་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་ད་འཛམ་གླིང་ནང་གྱངས་ཁ་ལས་འབད་བ་ཅིན་ད་ཧ་ལམ་50དེ་ཅིག་ཨིན་མས། དེ་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ཧ་ལམ་བརྒྱ་ཆ་50དེ་ཅིག་ང་བཅས་ནང་ད་དུས་ཅི་གི་ལོ་ནང་ལུ་ཁོང་གིས་24དེ་ཅིག་གྱངས་ཁ་རྐྱབ་ནུག་ལགས། འདི་ཡང་ང་བཅས་གཞལམ་སྒང་རྫོང་ཁག་ནང་ལུ་ཏེ་བྱ་སྦོམ་སྦེ་ར་ད་འོས་འབབ་ལྡན་ཏོག་ཏོ་སྦེ་ཏེ་མཐོང་ནི་ཨིན་ཞུ་ནི་ལགས། ད་འདི་དང་འདྲཝ་སྦེ་གཅིག་འདི་ང་བཅས་ར་སེམས་ཅན་གྱི་རིགས་ནང་ལས་ད་ང་བཅས་ར་གི་བྱ་དཀར་སེང་གེ་མདོག་ཅན་འདི་ཡང་ང་བཅས་འཛམ་གླིང་ནང་ལུ་ང་བཅས་ར་འབྲུག་རྒྱལ་ཁབ་ནང་དང་དེ་ལས་ཨ་སམ་གྱི་མངའ་སྡེ་རྒྱ་གར་གྱི་མངའ་སྡེ་ཨ་སམ་ནང་ལུ་རྐྱངམ་ཅིག་མཐོང་ཚུགས་ཞུ་ནི་ལགས། དེ་ཡང་ང་བཅས་ཀྱིས་ན་ཧིང་གི་ལོ་ལུ་དབྱེ་ཞིབ་འབད་བལྟཝ་ད་ལུ་ཏེ་མང་ཤོས་ཅིག་ང་བཅས་ར་གྱངས་ཁ་རྐྱབ་ཚུགས་མི་འདི་ཏེ་གཞལམ་སྒང་གི་རྫོང་ཁག་ནང་ལུ་ཨིན་མས་ཞུ་ནི་ལགས། ཏེ་ཨ་ནི་བཟུམ་འོས་འབབ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་གཡོག་ཅིག་མ་བཀོལ་བ་ཅིན་ད་འདི་གཡོག་བཀོལ་ཏེ་གིས་འོང་འབབ་ཅིག་མ་བཟོ་བ་ཅིན་ད་འདི་དེ་སྦེ་ཡོད་ཟེར་མིང་གཏམ་རྐྱངམ་ཅིག་མ་གཏོགས་ཏེ་ང་བཅས་ར་གཞལམ་སྒང་གི་ཁེངས་རིགས་རྣམ་གསུམ་གྱི་མི་སེར་འདི་ཚུ་ལུ་ཕན་ཐོགས་ནི་གི་འོས་འབབ་ཅིག་མིན་འདུག་པ་ལགས། ད་ཨ་ནི་འོས་འབབ་འདི་ཚུ་ང་བཅས་ཀྱིས་ག་དེ་སྦེ་བཟོ་ཚུགས་ག་ཟེར། ད་འོས་འབབ་བཟོ་ཚུགས་ནི་གི་དོན་ལས་ང་བཅས་ར་གཞལམ་སྒང་རྫོང་ཁག་འདི་ཏེ་བྱ་བལྟ་ནི་གི་བརྟག་བཤེར་བྱ་གི་བརྟག་བཤེར་ལས་རིམ་བཟོ་ནི་གི་འདི་ཏེ་འོས་འབབ་སྦོམ་སྦེ་ར་འདུག། ཏེ་ཨ་ནི་བརྟག་བཤེར་ལས་རིམ་འདི་གོང་འཕེལ་བཏང་ནི་གི་དོན་ལས་ང་བཅས་ཀྱིས་གཙོ་རིམ་ཅིག་ད་ཁག་ཆེ་ཤོས་ཅིག་འདི་ང་བཅས་ར་གི་བྱ་རིགས་ཀྱི་དུས་སྟོན་འདི་གིས་ཏེ་ཁྱད་མི་ཆོད་ག་ཟེར། ལགས། ཏེ་ཨ་ནི་མནོ་བསམ་བཏང་སྟེ་སྦེ་ང་བཅས་ཀྱིས་ད་བཞག་ཡི་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནགས་ཚལ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ཏེ་གཞལམ་སྒང་གི་ཏེ་ནགས་ཚལ་གྱི་ཁྱབ་ཚད་སྐྱེ་ལྡན་རིགས་སྣ་གི་ཁ་ཐུག་ལས་ཏེ་དེ་ནང་ལུ་ཏེ་རི་དྭགས་སེམས་ཅན་གྱི་ཏེ་རིགས་དང་འདྲ་མིན་སྣ་ཚོགས་ཀྱི་སྐོར་ལས་ཏེ་ལེ་ཤ་ཅིག་ར་ཏེ་ཧིང་སངས་ས་སྦེ་ར་མི་མང་ལུ་ཞུ་གནང་ད་ཞུ་ནི་ལགས། ད་ཨ་ནི་འབདཝ་ད་ལུང་ཕྱོགས་མདོ་ཆེན་ལུ་ཅིག་ཞུ་དགོ་ནི་མས་ལགས། ད་འདི་ཚུ་དུས་སྟོན་འདི་འགོ་འདྲེན་ད་རྫོང་ཁག་བདག་སྐྱོང་ཁ་ཐུག་ལས་དུས་སྟོན་ལས་རིམ་འདི་འགོ་འདྲེན་འཐབ་པར་ཧ་ཚད་ཅིག་མིན་འདུག། དེ་བཟུམ་སྦེ་གི་དེ་ནང་ལུ་ད་བྱ་གི་རིགས་འབད་རུང་ནགས་ཚལ་གྱི་ཁྱབ་ཚད་སྐྱེ་ལྡན་གྱི་རིགས་དང་འདི་ཚུ་ག་དེ་སྦེ་ཡོད་དེ་འབད་རུང་མཐའ་མཇུག་ཁར་འབདཝ་ད་ལུ་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ་དེ་ནང་ལུ་མི་གྲལ་ཁར་གཏོགས་མི་བཅའ་མར་གཏོགས་མི་འདི་འདི་དང་འདི་ཚུ་ཅིག་ཏེ་ད་རུང་འོང་མི་མེདཔ་འདྲཝ་ཅིག་འབད་བ་ཅིན་དེ་གི་ཧེང་སྐལ་ཏེ་ཁེ་ཕན་དང་ལྷན་ཐབས་མེནམ་འབད་ཞིན་ན་གྱོང་གུད་ཕོག་ནི་གི་གནས་སྟངས་ཡང་སྦོམ་སྦེ་ར་འདུག་པ་ལགས། འདི་ཚུ་ད་ལས་རིམ་འདི་མ་བརྩམ་པའི་ཧེ་མ་ནཱ་བུ་སྐྱེ་ཚོགས་ཀྱི་འཐུས་མི་ཅིག་འབདཝ་ད་འདི་ཚུ་ཡང་གསུང་གྲོས་ཅིག་བྱུང་ཡི་ག་ཟེར་མི་ཅིག་ལགས། ལགས། ད་དང་པ་ར་ལེགས་སྦེ་གསུངམ་སྟབས་ཀྱིས་ལུ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། འདི་དང་གཅིག་ཁར་ད་ད་རིས་འབྲུག་རྒྱང་བསྒྲགས་ལས་འཛིན་གཟིགས་བཞུགས་མི་དཔོན་ཁག་དང་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ད་རིས་ད་ཅི་ང་ར་གི་མཉམ་རོགས་གཉིས་ཀྱིས་གསུང་གནང་དོ་བཟུམ་སྦེ་ད་རིས་ང་བཅས་ལུ་དེ་སྦེ་ང་བཅས་ཀྱི་བྱ་རིགས་དུས་སྟོན་གྱི་སྐོར་ལས་འཕྲལ་གྱི་གྲོས་བསྡུར་འདི་འགོ་འདྲེན་འཐབ་གནང་མི་འདི་ལུ་ཏེ་ང་བཅས་ལུ་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་གེ། དེ་གིས་མ་ཚད་ང་བཅས་ད་རིས་དུས་སྟོན་འདི་ནང་ལུ་ད་དྲག་ཤོས་རྫོང་བདག་གཞལམ་སྒང་གི་རྫོང་བདག་མཆོག་ཁོ་ར་ནཱ་བྱོན་མ་ཚུགས་ཏེ་འབད་རུང་ཁོ་གིས་ཐུགས་གཏད་ཞིནམ་ད་ང་བཅས་ལུ་ ཁོ་ར་གི་སྐུ་ཚབ་བཟུམ་ཅིག་སྦེ་ང་བཅས་གསུམ་ནཱ་བཏང་གནང་མི་འདི་ལུ་ཡང་ཏེ་ད་རྫོང་བདག་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཞུ་གེ། ད་ནཱ་གི་ལན་འདི་ཞུ་བ་བཟུམ་སྦེ་འབད་བ་ཅིན་ད་འདི་ཚུ་ད་བྱ་རིགས་ཀྱི་དུས་སྟོན་འདི་ང་བཅས་ཀྱིས་བརྩི་སྲུང་འབད་ནི་ཨིན་ཟེརཝ་ད་ལུ་ད་འདི་ད་ལྟོ་ང་བཅས་ཀྱིས་འགོ་འདྲེན་འཐབ་ནི་གི་འཆར་གཞི་འདི་ཚུ་བསམ་ཐབས་རྩ་དང་ཕུ་ལས་མེད་ལགས། འདི་ང་བཅས་ད་ཧ་ལམ་ཟླཝ་འབད་བ་ཅིན་ཟླཝ་བཞི་ལྔ་དེམ་ཅིག་ཡར་སོ་ཡི། ཏེ་འདི་ནང་ཏེ་ང་བཅས་མཉམ་འབྲེལ་གྱི་ཐོག་ལས་སྦེ་ཞལ་འཛོམས་དང་འདི་ཚུ་ཚོགས་ཞིནམ་ད་དེ་ལས་འདི་ནང་སྟབས་མ་བདེཝ་ཧེ་མ་སྟབས་མ་བདེཝ་ག་ཅི་ར་ཐོན་ག་ག་དེ་སྦེ་ར་བྱུང་ག། འདི་དང་གཅིག་ཁར་ད་རེས་འདི་ཚུ་དཀའ་ངལ་སེལ་ཞིནམ་ད་ང་བཅས་ཀྱིས་ལེགས་བཅོས་ག་དེ་སྦེ་འབད་དགོ་ག། ད་འདི་ཚུ་ཡང་ཏེ་ང་བཅས་ཀྱིས་གསུང་གྲོས་དང་འདི་ཚུ་མ་བཏུབ་བཏུབ་སྦེ་བྱུང་ཡི། ཏེ་ད་ནི་སྦེ་འབདཝ་ད་ལུ་ད་འདི་ཚུ་ག་ར་ང་བཅས་ཀྱིས་དུས་སྟོན་འདི་ནང་ལུ་ང་བཅས་ཀྱིས་ལས་རིམ་དང་འདི་ཚུ་ཡང་ཏེ་ཁག་ཧ་ལམ་11་དེམ་ཅིག་འཆར་གཞི་བརྩམ་ཨ་ནི་བཟུམ་སྦེ་འབདཝ་ད་ལུ་ག་ར་ང་བཅས་རྫོང་ཁག་རྐྱངམ་ཅིག་ལུ་བཀོ་བཞག་སྟེ་མེན་པར་ང་བཅས་ད་ང་ར་ལུང་ཕྱོགས་ཀྱི་ཡིག་ཚང་ནང་ལས་འབད་དེ་འབད་ས་ཅིག་རུང་ཏེ་ང་བཅས་མཉམ་འབྲེལ་གྱི་ཐོག་ལས་ཏེ་རྫོང་ཁག་འདི་ཡར་རྒྱས་བཏང་ཡར་རྒྱས་གོང་འཕེལ་བཏང་། འདི་དང་གཅིག་ཁར་ཏེ་ང་བཅས་ཀྱི་དུས་སྟོན་འདི་ལེགས་ཤོམ་སྦེ་བརྩི་སྲུང་འབད་དགོཔ་འདྲཝ་ཅིག་སྦེ་འབད་བ་ཅིན་ཏེ་རྫོང་ཁག་རྐྱངམ་ཅིག་ལུ་མེན་པར་ཏེ་ང་བཅས་ལུང་ཕྱོགས་དང་དེ་ལས་ཏེ་རྫོང་ཁག་གི་སྡེ་ཚན་མེན་པའི་གི་ཡིག་ཚང་དང་འདི་ཚུ་ཡང་ཏེ་ག་ར་འདི་ནང་འབྲེལ་གཏོགས་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ཏེ་ད་ནི་སྦེ་འབདཝ་ད་ལུ་འདི་ཚུ་ག་ར་ང་བཅས་གསུང་གྲོས་ཞིབ་ཞིབ་སྦེ་ར་གནང་ཞིནམ་ད་འཆར་གཞི་བརྩམ་བརྩམ་གྱི་ལས་རིམ་ཅིག་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། ད་མ་པ་ད་ལྟོ་ད་ལུང་ཕྱོགས་མདོ་ཆེན་གྱི་ཁ་ཐུག་ལས་འབད་བ་ཅིན་འདི་ཚུ་ཏེ་འདི་ད་རེས་ནངས་པ་བརྩམ་བརྩམ་གྱི་མེན། ད་ཧ་ལམ་ཟླཝ་ལྔ་དང་བཞི་དང་ལྔ་གི་ཧེ་མ་ལས་ར་ཏེ་འདི་ནང་ལུ་ཏེ་མ་བཏུབ་བཏུབ་པའི་གི་ཏེ་གསུང་གྲོས་འདི་ཚུ་གནང་བསྟུན་གྲོས་འདི་ཚུ་འབད་དེ་གིས་སྦེ་ཏེ་མཐའ་མཇུག་ཁ་ལུ་མཐར་ཕྱིན་ཕྱིན་པའི་གི་ལས་རིམ་ཅིག་ཨིན། ཏེ་འདི་ནང་ལུ་ཏེ་མཐར་འཁྱོལ་ཅན་ཅིག་སྦེ་འབྱུང་ནི་གི་རེ་བ་མ་གཏོགས་ཏེ་འདི་ཏེ་མཐར་འཁྱོལ་མི་འབྱུང་ཟེར་བའི་གི་དོགས་པ་རྩ་དང་སྤུ་ལས་མེད་ཟེར་བའི་གི་དེ་སྦེ་ཏེ་ཞུ་གནང་སྟེ་ཏེ་དེ་སྦེ་ར་འགྱོ་ཚུགས་པ་ཅིན་ང་བཅས་སེམས་དགའ་ནི་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཅིག་ད་འཕྲོ་མཐུད་དེ་ར་འཆར་གཞི་གི་ཁ་ཐུག་ལས་ར་འབད་རུང་ལགས། འདི་ཚུ་ད་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ལས་རིམ་འདི་ཚུ་དེ་སྦེ་བརྩམས་བཞག་པ་ལུ་ཁ་ཙ་ཞུ་མི་ཟེར་མི་འདི་ད་མ་མཐའ་མཇུག་ཁ་ལུ་ས་གནས་ནང་གི་རྫོང་ཁག་ནང་ལས་འདི་རུང་མི་སེར་ལས་འབད་རུང་འདྲ་ཏེ་འདི་ནང་གི་ཞུ་མི་གི་མི་ཞི་གཡོགཔ་དང་སྤྱི་གཡོགཔ་ག་འབད་རུང་འབྱོན་འོང་མས་ལགས། པ་འདི་གི་ནང་ལས་ནང་གི་དམིགས་གཏད་ངོ་མ་འདི་ང་བཅས་ར་གི་ལྟ་བཤལ་འབད་ཕྱིའི་ལྟ་བཤལ་འབད་རུང་འདྲ་ཏེ་རྒྱལ་ས་ལྟེ་བ་དང་ཉེ་འདབས་ཀྱི་ཁྲོམ་ཚུ་ནང་ལས་ཕར་གྱི་མི་ངོམ་འདི་ཚུ་གིས་ཏེ་འབྲེལ་གཏོགས་འབད་བཅུག་ནི་གི་ཏེ་དམིགས་གཏད་བཟུམ་སྦེ་ཡང་དེ་སྦེ་ར་མཇལ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ཚུ་ཕར་གཞལམ་སྒང་རྫོང་ཁག་གི་ས་གནས་ནང་འཁོད་ནང་རྐྱངམ་ཅིག་མེན་པར་འབད་ཞིན་དེ་ལས་བརྒལ་ཏེ་གིས་སྦེ་རྒྱལ་ས་ལྟེ་བ་འབད་བ་ཅིན་སོ་ནམ་དང་ནགས་ཚལ་ལྷན་ཁག་ཨིན་མས། དེ་བཟུམ་སྦེ་གི་ཏེ་འབྲུག་ལྟ་བཤལ་ཚོགས་སྡེ་ཨིན་མས། ཏེ་དེ་བཟུམ་སྦེ་གི་ང་བཅས་ར་གི་ད་ལྟ་བཤལ་གྱི་ལམ་སྟོན་པ་གི་ཚོགས་སྡེ་འདི་དེ་བཟུམ་སྦེ་གི་ལེ་ཤ་འདི་ཚུ་དེ་ར་གཅིག་ཁར་ཡང་ཏེ་བསྟུན་གྲོས་ཚུ་འབད་དེ་གིས་སྦེ་རྒྱབ་སྐྱོར་ཚུ་ག་དེ་སྦེ་ལེན་ཡི་ག་ཟེར་མི་ཅིག་ལགས། ལགས་ལགས། ད་ཏེ་ད་ལན་བཟུམ་ཅིག་སྦེ་ཞུ་བ་ཅིན་ལགས། ཏེ་མ་གཞི་ཏེ་ང་བཅས་གཞལམ་སྒང་རྫོང་ཁག་ལུ་འདི་ད་དེ་བཟུམ་གྱི་ལས་རིམ་འགོ་འདྲེན་འཐབ་ནི་གི་ཏེ་ད་ཁྱད་ཆོས་ཡང་མིན་འདུག་ཟེར་ཞུ་ནི་ལགས། ཨིན་རུང་ཡང་ཏེ་ད་ཅི་ང་བཅས་ནཱ་ད་ལུང་ཕྱོགས་ཀྱི་མདོ་ཆེན་གྱིས་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ད་བྱ་རིགས་དུས་སྟོན་འདི་གི་དོན་ལུ་ལགས། ད་ཞལ་འཛོམས་ཚུ་ཚོགས་ཏེ་གིས་སྦེ་ད་དུས་སྟོན་ཚར་ལེ་ཤ་ར་བྱུང་ཡི་ལགས། ད་ཚར་ལེ་ཤ་བྱུངམ་ད་ལུ་ཏེ་ང་བཅས་ཀྱིས་ད་རེས་ང་བཅས་ནཱ་འོང་དགོ་མི་འདི་ཏེ་དོན་དག་གཙོ་བོ་ཅིག་ཏེ་ང་བཅས་འབྲེལ་བ་ཡོད་པའི་གི་ཏེ་ལས་ཁུངས་དང་ལས་སྡེ་ཏེ་གཞུང་མིན་གྱི་ཡིག་ཚང་ཏེ་འདི་ཚུ་ལུ་ཡང་ང་བཅས་བཅར་ཡི་ཟེར་ཞུ་ནི་ལགས། ཏེ་ཁོང་ཚུ་གཅིག་ཁར་ཡང་ཏེ་གྲོས་བསྟུན་འབད་དེ་ལས་ཁོང་གི་ཉམས་མྱོང་འདི་ཚུ་ང་བཅས་ལུ་གསུང་ནི་འདུག་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ད་ལས་རིམ་འདི་ད་ཐད་ཀར་དུ་ཞུ་བ་ཅིན་ཏེ་ང་བཅས་ད་བྱ་རིགས་དུས་སྟོན་འདི་ང་བཅས་རྫོང་ཁག་གི་ཏེ་ད་ཁེ་ཕན་ཏེ་ད་ཁེབ་ས་སྟོན་ནི་གི་དོན་ལུ་རྩ་ལས་ར་མེན་ཟེར་ཞུ་ནི་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཅིག་འདི་ང་བཅས་ཀྱི་གཙོ་བོ་ར་ང་བཅས་ར་གི་མཐའ་འཁོར་གནས་སྟངས་ཉམས་སྲུང་གི་དོན་ལུ་ར་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ད་འདི་ལས་རིམ་འདི་ཏེ་ད་འགོ་འདྲེན་འཐབ་ད་ལུ་ལགས། ད་འདི་ཏེ་ད་རྫོང་ཁག་འདི་ཏེ་ད་ཁེབ་ས་སྟོན་ནི་གི་ཏེ་ད་ཡིག་ཚང་ཅིག་མེན་ཏེ་གིས་ར་འབད་ས་ཅིག་རུང་ལགས། ད་ཕྱི་ཁ་ལས་མི་འདི་ཚུ་འོང་དགོ་པས་ལགས། ཏེ་ང་བཅས་ར་ད་ཁྱིམ་ཚང་རྒྱལ་ཁབ་རྒྱ་གར་གྱི་མི་འབད་རུང་འདྲ་བས། ཕྱི་རྒྱལ་ཁབ་ལུ་འབད་རུང་འདྲ་བས། འབྲུག་མི་ནང་འཁོད་ཀྱི་མི་འདི་ཚུ་འབད་རུང་ཏེ་ད་འདི་ནང་ལུ་བཅའ་མར་གཏོགས་པར་ད་འོང་དགོ་ནི་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ལགས། ཏེ་ང་བཅས་ཀྱིས་ད་དུས་ཅི་གནམ་ལོ་2019་གི་བྱ་རིགས་དུས་སྟོན་གྱི་དོན་ལུ་འབད་བ་ཅིན་ལགས། ཏེ་ང་བཅས་ཀྱིས་སྤྱིར་བཏང་གི་ཏེ་ད་ལས་རིམ་ཏེ་ཁག་གསུམ་དེ་ཅིག་ ཏེ་ངོས་འཛིན་འབད་དེ་ཡོད་ལགས། ད་དང་པ་ནང་ལུ་ཏེ་ང་བཅས་ཀྱི་སྔོན་འགྲོ་གི་ལས་རིམ་ཟེར་ལགས། ཏེ་འདི་ནང་ལུ་བྱ་བཏང་ནི་གི་ལས་རིམ། ཏེ་བྱ་རིགས་ཀྱི་ཏེ་པར་བཏབ་ནི་གི་ལས་རིམ། ཏེ་དེ་བཟུམ་སྦེ་ར་ཏེ་ང་བཅས་གཞལམ་སྒང་རྫོང་ཁག་ནང་འཁོད་ལུ་ཡོད་པའི་གི་ཏེ་ད་སློབ་ཕྲུག་ཚུ་གི་དོན་ལུ་ཏེ་ད་པར་འབྲི་ནི་གི་པར་འབྲི་ནི་དེ་ལས་འབྲི་རྩོམ་ཚུ་འབྲི་ནི་གཙང་མོ་འབྲི་ནི་གི་ཏེ་དེ་བཟུམ་གྱི་འགོ་འདྲེན་ལགས། འགྲན་བསྡུར་འདི་ཚུ་དེ་སྦེ་བཞག་སྟེ་ཡོད་ལགས། ལགས། ད་དེ་ལས་འདི་གི་དངོས་གཞི་གི་ལས་རིམ་ཟེར་ང་བཅས་ ལགས། ད་ལས་རིམ་ངོ་མའི་སྐོར་ལས་ང་ལྟ་མ་འཕྲོ་མཐུད་དེ་ཞུ་གེ། ལགས་སོ། ད་ལྟོ་འཆར་གཞི་འགོ་དཔོན་གྱི་ཁ་ཐུག་ལས་ཏེ་འབད་རུང་ར་ཏེ་མ་བཏུབ་བཏུབ་སྦེ་ར་མི་མང་ལུ་ག་དེ་སྦེ་ཞུ་དེས་ཟེར་བ་ཅིན་ད་ལས་རིམ་འདི་ཏེ་འདི་བཟུམ་སྦེ་བརྩམ་དགོ་མི་འདི་ཁེབ་ས་བཟུང་ནི་གི་དམིགས་གཏད་རྩ་དང་པོ་ལས་ར་མེན་ཟེར་ལགས། ཏེ་འདི་ཚུ་ག་ར་ཏེ་མཐའ་འཁོར་ཉམས་སྲུང་དང་འབྲེལ་བའི་གི་ཏེ་ཤེས་ཡོན་དང་བརྡ་སྤྲོད་སྤེལ་ནི་གི་དམིགས་གཏད་ལུ་བལྟ་སྟེ་ཨིན་ཟེརཝ་ད་ལུ་ད་ནགས་ཚལ་གཙོ་འཛིན་འགོ་དཔོན་ལུ་ཞུ་དགོ་ནི་མས། ད་ང་གིས་དུམ་གྲ་ཅིག་ཧ་མ་གོ་ལགས། ལོགས་གཅིག་ཁ་ལས་ཁེབ་ས་བཟོ་ནི་མེན། མཐའ་འཁོར་ཉམས་སྲུང་འབད་ནི་ཟེར། ད་འདི་བཟུམ་མའི་གི་ཏེ་ལས་རིམ་འདི་མང་སུ་མང་སུ་བརྩམ། མི་འདི་ཕྱི་གི་མི་འབད་རུང་ནང་འཁོད་ཀྱི་མི་འབད་རུང་མང་སུ་མང་སུ་ཅིག་འོངམ་ད་འདི་མཐའ་འཁོར་ལུ་ཉམས་སྲུང་ཅིག་འགྱོ་འོང་ག་ཟེར། བྱ་རིགས་འདི་ཚུ་ལུ་གནོད་པ་ཅིག་མི་བཀལ་ག་ཟེར་ལགས། ཧེང་སྐལ་ར་ཟེར། ཨ་ནི་ག་དེ་སྦེ་ཨིན་ལགས། ཚན་རིག་དང་འཁྲིལཝ་ད་ལུ་ལགས། ལགས་སོ་ལགས། ད་གནམ་མེད་ས་མེད་ཞིབ་འཚོལ་འབད་དེ་གིས་སྦེ་ཏེ་ཨ་ནི་བཟུམ་ཅིག་གནོད་སྐྱོན་འོང་ནི་མས་ཟེར་འབྱུང་ནི་མས་ཟེར་བའི་གི་གྲུབ་འབྲས་ཅིག་འདི་ང་བཅས་ཀྱིས་ད་ལྟོ་ཚུན་ཚོད་མིན་འདུག་ཞུ་ནི་ལགས། ཨིན་རུང་ནཱ་གིས་དྲི་བ་བཀོད་མི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མནོ་བསམ་བཏང་དགོཔ་ཅིག་མས་པ་ལགས། ད་རིས་ང་བཅས་འཆར་གཞི་བརྩམ་ད་ར། ལགས། ད་མ་འོངས་པ་ལུ་ག་དེམ་ཅིག་སྦེ་ད་བྱ་རིགས་འདི་བརྟེན་ཏེ་ལེགས་ཤོམ་འགྱོ་སྦེ་ཏེ་མི་མངམ་གིས་ར་སྤྲོ་བ་བསྐྱེད་དེ་གིས་སྦེ་བཅའ་མར་གཏོགས་དྲགས་འབད་བ་ཅིན་ཏེ་གནས་སྟངས་ག་དེམ་ཅིག་ལུ་འགྱོ་འོང་ག་ཟེར་མི་འདི་ང་བཅས་ཀྱིས་མནོ་བསམ་བཏང་དགོཔ་འདུག་ཞུ་ནི་ལགས། ལགས། ད་ད་ལྟོ་གི་གནས་སྟངས་ལྷོདཔ་ད་འདི་ང་བཅས་ཀྱི་ད་གཞལམ་སྒང་གི་རྫོང་ཁག་བཟུམ་ཅིག་ལམ་གྱི་གནས་སྟངས་ལས་བལྟ་སྟེ་འབད་རུང་ད་ས་གི་ད་ཏེ་ཆགས་ཚུལ་གྱི་བལྟ་སྟེ་འབད་རུང་གནམ་མེད་ས་མེད་ཅིག་ང་བཅས་ར་འོས་འབབ་ཅིག་མི་འགྱོ་ཞུ་ནི་ལགས། ད་ད་རིས་ང་བཅས་ནཱ་དངོས་མཐོང་སྦེ་བཅར་ཏེ་གིས་སྦེ་ད་མི་མང་ལུ་ང་བཅས་བཅར་དགོ་མི་གི་དོན་དག་གཙོ་བོ་ར་ད་གཞལམ་སྒང་བཟུམ་ཅིག་ས་གནས་ནང་ལས་ང་བཅས་ཀྱིས་ག་དེམ་ཅིག་ར་གཙོ་བོ་བཏོན་ཏེ་ག་དེམ་ཅིག་ར་ཤུགས་བཏོན་ཏེ་གིས་འབད་རུང་ད་འདི་ཕར་ཧོམ་ལུ་ད་བདའ་བཀལ་ནི་དང་ལྷོད་ནི་གི་གོ་སྐབས་ཅིག་ག་ནི་བ་དཀོན་པས་ཟེར་མནོ་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་ད་ང་བཅས་ཀྱིས་ད་རེ་ཆ་སྦོམ་བསྐྱེད་དེ་གིས་སྦེ་ད་མི་མང་ལུ་གསོལ་འདེབས་བཟུམ་ཅིག་ཞུ་ནི་གིས་སྦེ་ད་གཞལམ་སྒང་བཟུམ་ཅིག་མཐའ་ཟུར་གྱི་ས་གནས་འདི་དེ་སྦེ་བཀོ་མ་བཞག་ད་ཟེར། ཡར་རྒྱས་འགྱོ་དགོ་པ་ཅིན་རྫོང་ཁག་གཞན་མི་དང་འདྲན་འདྲ་སྦེ་བཏང་པ་ཅིན་ཏེ་ག་གི་དཔེ་བཟུམ་གྱི་རྒྱལ་ཁབ་ཅིག་ལུ་འགྱུར་ནི་མས་ཟེར་བའི་གི་ཏེ་ང་བཅས་རེ་བ་བསྐྱེད་དེ་གིས་སྦེ་ད་རིས་བཅར་མི་དེ་སྦེ་ཨིན་ཞུ་ནི་ལགས། ལགས། ད་བྱ་རིགས་འདི་བརྟེན་གྱི་ཐད་ཁར་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་འཆར་གཞི་བརྩམ་ད་ར་ང་བཅས་ཀྱིས་བྱ་སྦོམ་སྦེ་ར་ད་མི་འདི་ནང་ལུ་འབྲེལ་བ་ཡོད་པའི་གི་ལས་སྡེ་དང་དེ་ལས་ལས་ཚོགས་མངམ་ཅིག་ར་ང་བཅས་ཀྱིས་ད་ང་བཅས་ལུ་འབྲེལ་བ་འབད་དེ་གིས་སྦེ་མཉམ་རུབ་ཀྱི་ཐོག་ལས་སྦེ་ཏེ་འཆར་གཞི་བརྩམ་དོ་ཞུ་ནི་ལགས། ལགས། ད་དཔེ་འབད་བ་ཅིན་ཧེ་མ་གི་ང་བཅས་ར་གི་དུས་སྟོན་མ་འདྲཝ་མ་འདྲཝ་ད་རེས་རྒྱལ་ཁབ་ནང་ལུ་བལྟ་ནི་གི་ལེ་ཤ་འདུག་པ་ལགས། ད་ཨུ་ར་ལུ་འབད་བ་ཅིན་ཤ་མོ་གི་དུས་སྟོན་ལོ། དགེ་འདུན་ཁ་ལུ་ཤ་མོ་དུས་སྟོན། ད་འདི་ཚུ་གི་ཡོན་ཏན་ང་བཅས་ལུ་ཐོབ་ནི་མས་པ་ལགས། ཁོང་གིས་ག་དེ་སྦེ་ལེགས་ཤོམ་འགྱོ་ཡི་ག། ད་ལེགས་ཤོམ་མ་འགྱོ་བ་ཅིན་ད་རྐྱེན་འདི་ག་ཅི་ཡོདཔ་ཨིན་ན། ད་ཨ་ནི་འདི་ཚུ་ཡང་ང་བཅས་ཀྱིས་མནོ་བསམ་བཏང་སྟེ་ར་ཡོད་ཞུ་ནི་ལགས། ལགས། ད་མ་འོངས་པ་ལུ་ང་བཅས་ཀྱི་བྱ་རིགས་དུས་སྟོན་འདི་ད་ཧེ་མ་གི་སྐྱོན་ཡོད་པ་ཅིན་སྐྱོན་བསུབ་སྟེ་གིས་སྦེ་ད་རེས་ཀྱི་ཡོན་ཏན་གསརཔ་ཡོད་པ་ཅིན་ཡོན་ཏན་གསརཔ་བཙུགས་ཏེ་གིས་སྦེ་ཏེ་ཡུན་རིངམོ་ལུ་འགྱོ་བཅུག་ནི་གི་ཏེ་འཆར་གཞི་གུ་ར་ང་བཅས་ཀྱིས་དམིགས་གཏད་བསྐྱེད་དེ་སྦེ་ཏེ་དེ་སྦེ་ར་བརྩམ་དོ་ཞུ་གེ་ལགས། ལགས། མ་གཞི་ང་གིས་དེ་སྦེ་ཞུ་དགོ་མི་འདི་མ་གཞི་ག་ར་གིས་མཁྱེན་ཞུ་དེ་ལགས། ད་རང་གི་ཏེ་ས་ཁོངས་ནང་ལས་ག་ཅི་ཐོནམ་ཨིན་ན་ཏེ་ག་ཅི་ཡོདཔ་ཨིན་ན་འདི་ཏེ་ལག་ལེན་མ་འཐབ་འགྱོ་ཅིག་འབད་བ་ཅིན་ཏེ་འདྲ་མཉམ་གོང་འཕེལ་དང་མི་སྡེ་དཔལ་འབྱོར་གོང་འཕེལ་འགྱོ་བ་འདི་དུམ་གྲ་ཅིག་དཀའ་ལས་ཁག་པོ་འོང་། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ལག་ལེན་འཐབ་དང་གཅིག་ཁར་ལུ་ཏེ་མ་འོངས་ཡུན་བརྟན་གྱི་ཏེ་ཐབས་ཤེས་ཉེན་སྲུང་འདི་ཚུ་ཡང་ཏེ་ཐུགས་བཞེད་གཅིག་ཁར་སྦེ་གནང་སྟེ་འགྱོ་ཅིག་འབད་བ་ཅིན་ཏེ་གིས་ཡང་ཏེ་ཕན་མི་ཐོགས་ག་ཟེར་མནོ་སྟེ་གིས་དེ་སྦེ་ཞུ་ཞུ་ནི་ལགས། ལགས་ཅིག་ལུང་ཕྱོགས་མདོ་ཆེན་ལུ་ལགས། ད་གཞལམ་སྒང་རྫོང་ཁག་འདི་ནང་ལུ་རྒེད་འོག་བརྒྱད་དེ་ཅིག་གི་ནང་ལས་ཏེ་ས་གནས་10་པ་ཅིག་ཏེ་ག་ནི་བ་ཏེ་ནགས་ཚལ་གྱི་ད་གངས་རི་འདི་ཚུ་གིས་བསྐོར་ཏེ་གིས་སྦེ་ཏེ་ག་ནི་བ་མཛེས་ཆ་དང་ལྡན་པའི་ཡོད་པའི་གི་ནང་ལས་ག་ཅི་སྦེ་ཏིང་ཏིང་བེ་ལུ་སྦེ་ར་ཏེ་ངོས་འཛིན་འབད་དེ་གིས་སྦེ་དུས་ཅི་གི་བརྩི་སྲུང་འདི་འདི་ནང་སྦེ་ངོས་འཛིན་འབད་འབདཝ་ཨིན་ན་འདི་ནང་ལུ་རྒྱབ་ཁུངས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་ཅི་སྨོ་ཟེར་མི་མང་ཤོས་ར་རྫོང་ཁག་གི་ལྟེ་བ་ནང་ཨིནམ་འདྲས་ཟེར་ཐུགས་བཞེད་གནང་ནི་མས་པ་ལགས། ལགས། ད་འདི་གི་ལན་ལུ་ང་མ་པ་ང་ར་གི་མཉམ་ལུ་ནི་གི་ཡང་ཏེ་གསུང་ནི་འོང་། ཏེ་ད་ང་བཅས་བསྟུན་གྲོས་འབད་ཡང་བཟུམ་སྦེ་འབདཝ་ད་འདི་ད་ཏིང་ཏི་བི་འདི་ངོས་འཛིན་འབད་དགོ་པའི་གི་ཅིག་ད་དྲག་ཤོས་རྫོང་བདག་ད་ང་བཅས་ཚུ་ཁོ་ར་གིས་ང་བཅས་གསུང་གྲོས་གནང་བཟུམ་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ཏིང་ཏི་བི་གི་ཁྲོམ་འདི་ད་འདི་ཅིག་ཨིན་ལགས། རྒྱབ་ཁུངས་ལགས། ཏིང་ཏི་བི་གི་ཁྲོམ་འདི་གཞི་བཙུགས་འབད་ཞིནམ་ད་མར་ཏིང་ཏི་བི་ལུ་ ཡར་རྒྱས་འགྱོ་རྒྱུ་དང་དེ་ལས་ང་བཅས་ར་མར་ལུ་ཁྲོམ་གྱི་ཁྲོམ་འདི་ནང་ལུ་ཏེ་གནམ་མེད་ས་མེད་སྤྲོ་བ་དང་དང་འདོད་ལེན་ཞིནམ་ད་མར་ལུ་ཨ་ནི་སྦེ་འབད་འབདཝ་ས་ད་སྤུ་ལས་མིན་འདུག། ཏེ་ད་ཨ་ནི་སྦེ་འབདཝ་ད་ལུ་ཏིང་ཏི་པི་ཏི་དང་ཉེ་བའི་གི་གཉིད་ལོག་པའི་གི་ས་ཁོངས་བཟུམ་ཅིག་ལུ་གཞི་བཞག་ཞིནམ་ད་ང་བཅས་ཀྱིས་ད་ཏིང་ཏི་པི་འདི་ད་སྲིད་ཅིག་ང་བཅས་ཀྱིས་འདི་ནང་སློབ་གྲྭ་དང་འདི་ཚུ་གི་ཐང་ནང་སྦེ་མེན་པར་ཏིང་ཏི་པི་གི་ཁྲོམ་ནང་ར་འབད་བ་ཅིན་ཨ་ནི་ཏིང་ཏི་པི་གི་ཁྲོམ་འདི་ལོ་རེ་ལུ་ཚར་རེ་ང་བཅས་ཀྱིས་མར་ལུ་མི་སེར་དང་འདི་ཚུ་ཡང་ཏེ་མར་འཛོམས་མ་འཛོམས་སྦེ་འབདཝ་ད་ལུ་ཏིང་ཏི་པི་འདི་ཨ་ཙི་ཅིག་ཡར་རྒྱས་མི་འགྱོ་ག་ཟེར་ལགས། གཅིག་ལགས། ཏེ་གཉིས་པམ་འདི་ང་བཅས་ཀྱིས་མ་པ་བྱ་གི་རིགས་དང་འདི་ཚུ་གི་ད་མར་ལུ་ལྟ་བཤལཔ་དང་འདི་ཚུ་ག་དེམ་ཅིག་སྦེ་བྱ་གི་རིགས་གི་རིགས་ལྟ་ནི་གི་དོན་ལུ་མར་འགྱོ་དགོཔ་འདྲཝ་ཅིག་སྦེ་འབད་བ་ཅིན་བྱ་རིགས་མངམ་ར་མར་ཏིང་ཏི་པི་ང་བཅས་ར་གི་བེར་ཏེ་ཟེར་མི་གི་ས་ཁོངས་ནང་ཡོད་པས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏིང་ཏི་པི་འདི་འོས་འབབ་གནམ་མེད་ས་མེད་སྦོམ་ང་བཅས་ཀྱིས་མཇལ་ཞིནམ་ད་ཏིང་ཏི་པི་འདི་ང་བཅས་ཀྱིས་ངོས་འཛིན་འབད་འབདཝ་ཨིན། ལགས། ལགས། ཅིག་ནང་སྲིད་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ལགས། ཅིག་མ་པ་ད་ལྟོ་ནཱ་ལུང་ཕྱོགས་མདོ་ཆེན་ཁ་ཐུག་ལས་ཏེ་ཏིང་ཏི་པི་འདི་ག་ཅི་སྦེ་གདམ་ཁ་རྐྱབ་ཞིནམ་ལས་མ་བཏུབ་བཏུབ་སྦེ་ཞུ་གནང་སྟེ་ཞུ་ནི། དེ་འབདཝ་ད་ནཱ་ཡང་ནགས་ཚལ་གྱི་ནང་ལུ་ཕྱག་ལས་ཁུངས་དང་ལྷན་ཁག་ནང་ལུ་ཕྱག་ལཱ་གནང་ལོ་ངོ་མངམ་སྦེ་འགྱོཝ་ད་ལུ་ནཱ་གིས་ག་ཏེ་མཁྱེན། པན་བ་འབད་རུང་མ་ནཱས་འབད་རུང་ཏེ་འདི་ཚུ་ག་དེ་བ་མཛེས་ཏོག་ཏོ་དང་མཛེས་ཆ་ལྡན་པའི་ཤ་ཏིང་ཏི་པི་འདི་ད་བུ་གིས་ད་མ་པ་གཅིག་དང་གཉིས་ཀྱིས་མཇལ་ཐག་ཆོད་ཆོད་མི་འོང་། ངོས་ལེན་ག་དེ་སྦེ་གནང་ཡི་ནཱ་གི་ཁ་ཐུག་ལས་སྦེ་ལགས། ལགས་སོ། ང་བཅས་ད་དུས་སྟོན་འདི་ག་དེ་སྦེ་ཨིན་ན་ཟེར་གྲོས་བསྡུར་ལེ་ཤ་འབད་ཡི་ཞུ་ནི་ལགས། ལགས། ང་བཅས་ཐག་བཅད་མ་ཚུགས་ཧ་ལམ་གྲོས་བསྡུར་ཚར་གཉིས་གསུམ་དེ་ཅིག་ར་ང་བཅས་ཀྱིས་གྲོས་བསྡུར་འབད་ཡི་ཞུ་ནི་ལགས། ད་ཨིནམ་ད་ལུ་ང་བཅས་ཀྱིས་ད་འདི་ནང་ལུ་བལྟ་དགོཔ་ལེ་ཤ་འདུག་ཞུ་ནི་ལགས། ད་དུས་སྟོན་ཨིན་ཟེརཝ་ད་ད་དུས་སྟོན་འབད་ནི་གི་ཞག་གཅིག་དང་གཉིས་ཀྱི་དོན་ལས་མནོ་བསམ་བཏང་སྟེ་གིས་འབད་ནི་མེན་པས་ཞུ་ནི་ལགས། རོགས་ང་བཅས་ར་དུས་སྟོན་འདི་ལེགས་ཤོམ་འགྱོ་དགོ་པ་ཅིན་མཐར་འཁྱོལ་ཅན་ཅིག་སྦེ་འགྱོ་དགོ་པ་ཅིན་ཏེ་ང་བཅས་ལུ་རྒྱབ་སྐྱོར་འབད་མི་ད་ནང་འཁོད་ཀྱི་འབད་རུང་ཕྱི་ཁ་གི་འབད་རུང་ང་བཅས་ལུ་ད་མར་མི་འདི་ཚུ་འོང་མི་དགོ་པས་པ་ལགས། ལགས། ད་ཨ་ནི་གི་གཅིག་ཨ་ནི་ལྟ་སྟེ་ཨིན་ཟེར་ལགས་ཞུ་ནི་ལགས། ད་གཉིས་འདི་གཉིས་པམ་འདི་ད་ཏིང་ཏི་པི་འདི་ད་ལྟོ་ཚུན་ཚོད་ང་བཅས་ཀྱིས་བལྟ་སྟེ་འབད་རུང་ལགས། ང་བཅས་ར་བྱ་ལྟ་རྟོག་འབད་མི་ཕྱི་རྒྱལ་གྱི་ལྟ་བཤལཔ་མང་ཤོས་ཅིག་ར་ང་བཅས་ཀྱིས་ཨ་ནི་སྦེ་བལྟཝ་ད་ལུ་ཏེ་ཨ་ཕི་ནང་མཐོང་མས་ཞུ་ནི་ལགས། ད་ཨ་ནི་སྦེ་འབདཝ་ལས་ཨ་ནི་འོས་འབབ་སྦོམ་སྦེ་ར་འདུག་ཟེར། ད་ཨ་ནི་འདི་ཨིན་ཡང་ང་བཅས་ཀྱིས་གཡུས་ཨ་ཙི་སྦུག་ན་ཙམ་ཅིག་ཕོག་འབདཝ་ད་ལུ་ད་ཨ་ནཱ་ལས་ལམ་མ་འདྲཝ་མ་འདྲཝ་ད་དཔེ་འབད་བ་ཅིན་ཏིང་ཏི་པི་ལས་ཡར་རྟ་མ་ལ། ཏིང་ཏི་པི་ལས་གོང་ཕུ། ཏིང་ཏི་པི་ལས་དག་པའི། ཏེ་ཏིང་ཏི་པི་ལས་ཡར་ང་བཅས་ར་དབང་འདུས་སྒང་། ཨ་ནི་བཟུམ་སྦེ་མ་འདྲཝ་མ་འདྲཝ་འབདཝ་ད་ལུ་ཁོང་ཨ་ནི་ཏིང་ཏི་པི་ལུ་སྡོད་ཞིནམ་ལས་སྦེ་ཨ་ནེམ་ཅིག་ས་ཁོངས་ནང་བྱ་ལྟ་ནི་གི་གོ་སྐབས་འདུག་པ་ལགས། ད་གཅིག་འདི་དོན་དག་ཨ་ནི་སྦེ་ཨིན་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་ཉིནམ་གཅིག་དང་གཉིས་ཀྱི་མནོ་བསམ་མ་བཏང་པར་ད་ང་བཅས་ཀྱིས་དུས་སྟོན་དང་འབྲེལ་བའི་གི་ལས་རིམ་མ་འདྲཝ་མ་འདྲཝ་བཟོ་དགོ་པས་ལགས། ད་ལས་རིམ་མ་འདྲཝ་མ་འདྲཝ་བཟོ་དགོ་པ་ཅིན་འདི་ནང་ལུ་ང་བཅས་ཀྱིས་འོས་འབབ་དགོ་པས་ལགས། ད་ག་ཏེ་བཟོ་ནི་ཨིན་ན། ད་ང་བཅས་ར་རྒྱལ་མོ་འོངམ་ད་ད་ག་ཅི་ཟེར་མི་ཅིག་ཁོང་ལུ་འབད་བཅུག་ནི་ཨིན་ན། ད་དེ་སྦེ་ར་ཁོང་ང་བཅས་ར་ཞབས་ཁྲ་ཅིག་བལྟ་ནི་དང་དེ་ལས་མར་བཞེས་སྒོ་ཅིག་བཙུགས་མི་འདི་ཚུ་ལུ་བཞེས་སྒོ་བཞེས་ཨ་ནི་སྦེ་འགྱོ་ནི་མེན་པས་པ་ལགས། གཞན་མི་ང་བཅས་ཀྱིས་ལས་རིམ་འདི་ཚུ་མ་འདྲཝ་མ་འདྲཝ་བཟོ་དགོ་པས་ལགས། ད་ཨ་ནི་བཟོ་ནི་གི་དོན་ལུ་ང་བཅས་ཀྱིས་འོས་འབབ་འདི་ཏིང་ཏི་པི་ལུ་མཐོང་ཡི་ཞུ་ནི་ལགས། དཔེ་འབད་བ་ཅིན་ད་ལྟོ་ང་བཅས་ཀྱི་རྐང་འཁོར་གྱི་འགྲན་བསྡུར། དེ་ལས་ང་བཅས་ར་མི་སྡེ་དང་འབྲེལ་བའི་གི་ཉ་བཟུང་ནི་གི། ལགས། དེ་ལས་ང་བཅས་ར་པང་གྲུ་བཏང་ནི་གི། ཨ་ནི་བཟུམ་མ་འདྲཝ་མ་འདྲཝ་ཨ་ནི་ཉིནམ་ག་ཅི་ལོ་ད་ཏིང་ཏི་པི་སྡོད་དེ་གིས་སྦེ་ལྷོད་ཚུགས་པའི་གི་གོ་སྐབས། ལགས། ས་ཨ་ནི་ལེ་ཤ་ཡོད་ནི་འདི་གིས་ཏེ་ད་ལྟོ་ད་རིས་སྐབས་ཅིག་གི་དོན་ལས། ལགས། སྐབས་ཅིག་གི་དུས་སྟོན་གྱི་དོན་ལས་འདི་ཏེ་ཏིང་ཏི་པི་ར་འོས་འབབ་སྦོམ་འདུག་ཟེར་ག་ར་གིས་ཁ་འཆམ་སྟེ་གིས་སྦེ། ད་ཅི་ད་འདི་གིས་མེན་པར་ག་ར་ཁ་འཆམ་སྟེ་གིས་སྦེ་དེ་སྦེ་བཟོ་ཡི་ཟེར་ཞུ་ནི། ལགས། ཏེ་གནམ་མེད་ས་མེད་ལེགས་ཤོམ་སྦེ་ཞུ་ནི་ལགས། བསྟུན་གྲོས་འབུལ་ནི་བཙུགས་ཏེ་གིས་དེ་སྦེ་ད་ཅི་ད་ལྟོ་གི་ནང་ལུ་ཏེ་གནམ་མེད་ས་མེད་བརྟེན་ཏེ་གིས་སྦེ་ད་ཕྱག་ཕྱིད་འགོ་དཔོན་གོངམ་ལུ་ཅིག་ཞུ་ནི་ལགས། ད་ཅི་ནཱ་གི་ད་ལས་རིམ་ངོ་མ་འདི་གིས་མེན་པར་འདི་གི་ཧེ་མ་ལུ་ད་ག་ཅི་ར་ཡོད་ཟེར་བ་ཅིན་ཏེ་བྱ་བཏང་ནི་ལུ་ཏེ་འདི་ནང་ལུ་པར་བཏབ་སྟེ་གིས་སྦེ་འདི་ནང་གི་འགྲན་བསྡུར་འབད་ནི། ཏེ་གཞལམ་སྒང་རྫོང་ཁག་འོག་གི་སློབ་གྲྭ་ཁག་གི་བར་ན་ལུ་ཏེ་འདི་ནང་ལུ་ལས་རིམ་དང་ང་བཅས་ར་གི་པར་འབྲི་ནི་ལུ་ཏེ་དེ་བཟུམ་སྦེ་གི་ཏེ་ལེ་ཤ་ཅིག་ར་འདུག། ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་གི་མིང་འདི་ཏེ་འབྲུག་གི་བྱ་རིགས་དུས་སྟོན་ཟེར། དེ་འབདཝ་ད་ལུ་དུས་སྟོན་ལས་རིམ་ངོ་མ་འདི་ནང་མེན་པར་ཏེ་བྱ་བཏང་ནི་འདི་འདི་གི་ཧེ་མ་འབདཝ་ད་ལུ་འདི་གིས་རྟགས་ཐོན་མས་ག་ཟེར་དམིགས་གཏད་འདི་ཨ་ཙི་ཙི་ལགས། ལགས་སོ་ལགས། ད་ཅི་ང་བཅས་ནཱ་ད་མཉམ་རོགས་ཚུ་གིས་ཞུ་དོ་བཟུམ་སྦེ་ཨིན་ལགས། ད་ནི་ལས་རིམ་འདི་ཚུ་ ཏེ་ང་བཅས་ཀྱིས་ད་ངོས་འཛིན་འབདཝ་ད་ཡང་ལགས། ད་འདི་ང་བཅས་ད་གྲོས་བསྡུར་འབད་དེ་ར་བཟོ་བཟོཝ་ཨིན་ལགས། ད་ཨ་ནི་སྔོན་འགྲོ་གི་ལས་རིམ་ནང་ལུ་ཏེ་ང་བཅས་ད་དུས་སྟོན་གྱི་ཧེ་མ་ཏེ་ད་ཨ་ནི་བྱ་བཏང་ནི་གི་ལས་རིམ་དང་དེ་ལས་བྱ་གི་ཏེ་ད་པར་འདི་ཚུ་བཏབ་ཞིནམ་ལས་ཏེ་འགྲན་བསྡུར་སྦེ་བཟོ་དགོ་མི་འདི་ལགས། ཏེ་ང་བཅས་ཀྱིས་གཙོ་བོ་ར་ད་ཨ་ནི་འགྲན་བསྡུར་བཟོ་དགོ་མི་འདི་གཙོ་བོ་ར་ཏེ་ད་ཨ་ནི་དུས་སྟོན་འདི་མ་རན་པའི་ཧེ་མ་ལགས། ཏེ་ཁོང་ར་མར་ས་གོ་ནང་ལུ་འོང་ཞིནམ་ལས་ལགས། ཏེ་ཉིན་གྲངས་གསུམ་དེ་ཅིག་གི་རིང་ལུ་ཏེ་ད་བྱ་འདི་ཚུ་པར་རེ་བཏབ། ཏེ་འདི་ཚུ་གི་ཏེ་ད་པར་འདི་ཚུ་ལེགས་ཤོམ་སྦེ་བཟོ་ཞིནམ་ལས་ཏེ་ང་བཅས་མར་ཏེ་དུས་སྟོན་གྱི་སྐབས་ལུ་ཏེ་ང་བཅས་ལུ་རྩིས་སྤྲོད་དགོ་པས་ལགས། ཏེ་རྩིས་སྤྲོད་ཞིནམ་ལས་ཏེ་ཁོང་འདི་ནང་ལུ་ཏེ་མཁས་མཆོག་དག་པ་ཅིག་ང་བཅས་ངོས་འཛིན་འབད་དེ་ཡོད་ལགས། ཏེ་འདི་ཚུ་གིས་འབད་ཁོང་གི་ཏེ་པར་འདི་ཚུ་ཏེ་འགྲན་བསྡུར་གྱི་ཐོག་ལས་ཏེ་སྐུགས་ཚད་འདི་ཚུ་བྱིན་ཞིནམ་ལས་ལགས། ཏེ་ང་བཅས་ཀྱིས་ཨང་དང་པ་གཉིས་པ་གསུམ་པ་ཟེར་ཨ་ནི་སྦེ་བཟོ་ཞིནམ་ལས་ལགས། ཏེ་ཨ་ནི་དེ་ལས་ཁོང་ལུ་གསོལ་རས་འདི་ཚུ་ཏེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་བྱ་གི་པར་བཏབ་མི་འདི་ཚུ་འདི་ལགས། ཏེ་ང་བཅས་ཀྱིས་ཏེ་ལོ་ལྟར་བཞིན་དུ་ལགས། ཏེ་ཁོང་གི་པར་ལེགས་ཤོམ་འདི་ཚུ་ང་བཅས་ཀྱིས་བདག་འཛིན་འབད་བཞག་ཞིནམ་ལས་ལགས། ཏེ་ད་ལོག་ཤུལ་ལས་ད་འབད་ཚུགས་པ་ཅིན་ཏེ་ང་བཅས་ཀྱིས་ད་བྱ་རིགས་ཀྱི་དུས་སྟོན་གྱི་དཔེ་མཛོད་བཟུམ་ཅིག་སྦེ་ཡང་ཏེ་ཏིང་ཏི་སྦེ་ལུ་བཟོ་ཚུགས་པ་ཅིན་ཟེར། ཏེ་ཨ་ནི་སྦེ་མནོ་བསམ་བཏང་སྟེ་ཨིན་ཟེར་ཞུ་ནི་ལགས། ལགས་སོ། འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཅིག་ད་ལྟོ་གི་ནང་ལུ་ཕྱག་ཕྱི་འགོ་དཔོན་གོངམ་གི་ཁ་ཐུག་ལས་ཞུ་མི་འདི་ཏེ་ལས་རིམ་ཏེ་ངོ་མ་འདི་གི་མེན་པར་འབད་ཞིན་ན་ཏེ་ངེའི་ལས་རིམ་གྱི་སྔོན་འགྲོ་བཟུམ་ཅིག་སྦེ་ཏེ་ཉིནམ་གཉིས་དང་གསུམ་གྱི་ཧེ་མ་ལུ་ཏེ་དེ་སྦེ་འབད་ནི་གི་ཏེ་ལས་རིམ་འདི་ཚུ་ཨིན་མས་ཞུ་ནི་ལགས། ད་ལས་རིམ་ངོ་མ་གི་སྐོར་ལས་འདི་ཏེ་མ་པ་ད་ཅི་མང་ཤོས་ཀྱིས་ར་ཞུ་གནང་སྟེ་ཏེ་ང་རའི་ཁ་ཐུག་ལས་ད་མ་གནས་ཚད་ཀྱི་ཤུལ་ལས་ཏེ་རྒྱས་ཤིང་རྒྱས་པ་ར་འདི་ནང་ལུ་ཞུ་འོང་ལགས། ད་དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ལ་ལུ་ནང་ལས་རིམ་འདི་ག་ནི་བ་སྤྲོ་ཆེ་ཏོག་ཏོ་འདུག། དེ་འབདཝ་ད་ལུ་ལ་ལུ་གིས་འབད་བ་ཅིན་འདི་ནང་ལུ་ཐིག་ཐོ་བཀོད་འབདཝ་ད་ལུ་རང་འདི་ནང་བཅའ་མར་གཏོགས་ནི་ཟེར་ཐོ་བཀོད་འབདཝ་ད་ལུ་ཐིག་འདི་དུམ་གྲ་ཅིག་ཏེ་ཐོ་མ་དྲག་ག་ཟེར། ནང་འཁོད་ནང་ལས་འབད་རུང་འདྲ་ཕྱི་ལས་འབད་རུང་འདྲ་འདི་ནང་ལུ་ཐིག་རིས་སྤྲོད་དགོཔ་འབདཝ་ད་ལུ་ཐོ་མ་དྲག་ག་ཟེར། ཨ་ནི་འབདཝ་ད་ལུ་ཅིག་ད་ད་ཅི་གི་ཁེབ་ས་བཟོ་ནི་མེན་ཟེར། ལོགས་ཅིག་ཁ་ལས་བལྟཝ་ད་ལུ་དམིགས་གཏད་འདི་ར་ཏེ་ཁེབ་ས་བཟོ་སྟེ་གིས་སྦེ་འབད་ནི་གི་ཏེ་སྲོལ་བཟུམ་ཅིག་འགྱོ་ནི་བཟུམ་ཅིག་འབདཝ་ད་ལུ་འདི་ཚུ་ཡང་ང་དང་མ་འཕྲོ་མཐུད་དེ་གིས་སྦེ་ཏེ་དེ་སྦེ་ཞུ་སྟེ་འབདཝ་ད་ལུ་ནཱ་བུ་གིས་ད་རུང་གཡས་ཁ་སོ་སོ་སྦེ་འདུག་ལགས། ག་ར་ལས་རིམ་འགོ་འདྲེན་འཐབ་མི་ལགས། ཨ་ནི་འབདཝ་ད་ལུ་ང་འདི་ནང་ལུ་དྲི་བ་ཞུ་སྟེ་གིས་སྦེ་དོགས་སེལ་ཕུལ་འོང་། དེ་ད་རུང་མང་ཤོས་ཅིག་ད་ཕྱི་ལས་ལྟ་བཤལཔ་ཚུ་གིས་ག་དེ་སྦེ་བྱོན་ཚུགས་ག་ང་ཞུ་ནི་མེད། ཏེ་ད་ཅི་ལས་ང་མང་ཤོས་ཅིག་ལུ་ཞུ་དོ་བཟུམ་སྦེ་ང་བཅས་ནང་འཁོད་ཀྱི་ཏེ་ཅིག་རྐང་འཁོར་བཏང་མི་ཨིན་མས། ཅིག་ཏེ་ང་བཅས་ར་གི་ནང་འཁོད་ནང་ཏེ་ཁྲོམ་ཚོགས་དང་ཏེ་རྒྱལ་ས་ལྟེ་བ་དང་དེ་ནང་བཞུགས་མི་གི་ཞི་གཡོགཔ་དང་སྤྱི་གཡོགཔ་འདི་ཚུ་གིས་ཡང་ཏེ་དེ་བཟུམ་ཚུ་ནང་ལུ་བཅའ་མར་གཏོགས་ཏེ་གིས་སྦེ་འབད་བ་ཅིན་དང་པ་རང་ལུ་ཏེ་ཡོན་ཏན་ཏེ་དང་ཉམས་མྱོང་གཉིས་པ་འབདཝ་ད་ལུ་མ་འོངས་པའི་ནང་རང་གི་བུ་བརྒྱུད་ཚུ་ལུ་ཡང་ཏེ་དེ་ནང་ལུ་ཏེ་ཡོན་ཏན་འདི་ཚུ་ཁྱབ་སྤེལ་འབད་དེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་ག་ནི་བ་ཏེ་ཁག་ཆེ་བའི་གི་སྐྱེ་ལྡན་རིགས་སྣ་ཏེ་མཐའ་འཁོར་གནས་སྟངས་འདི་ཚུ་ཏེ་ཉམས་སྲུང་འབད་ནི་ནང་ལུ་ཕན་མི་ཐོགས་ག་ཟེར་ཏེ་དེ་བཟུམ་མའི་གི་ཚོར་སྣང་ཅིག་བྱུང་ཡི། ཨ་ནི་འབདཝ་ད་ལུ་རོགས་གཞན་མ་རྫོང་ཁའི་ཁ་ཐུག་ལས་ལཱ་ཁག་སྦེ་ཏེ་འགོ་དཔོན་གསུམ་ནཱ་བྱོན་མི་འདི་ར་ཏེ་ང་བཅས་ར་གི་འབྲུག་མི་ཚུ་གིས་འབད་རུང་ག་ནི་བ་ཏེ་ག་དེ་མང་མང་ཕར་བྱོན་ཏེ་གིས་སྦེ་ཏེ་བཅའ་མར་གཏོགས་ཚུགས་པའི་རེ་བ་བསྐྱེད་དེ་དེ་སྦེ་བྱོན་མི་མས་ཞུ་ནི་ལགས། ཨ་ནི་འབདཝ་ད་དེ་སྦེ་ར་མཛད་གནང་ནི་གི་རེ་བ་ཡོད། ད་ད་ལྟོའི་ནང་ལུ་ད་ནགས་ཚལ་གཙོ་འཛིན་འགོ་དཔོན་ལུ་མདོར་བསྡུས་ཅིག་སྦེ་ཞུ་བཞག་གེ་ལགས། ཅིག་ད་ད་ཅི་རེ་ད་ལོག་ཅི་ར་ད་བྱ་རིགས་འདི་དེ་འདི་ར་འགྱོ་དགོ་ནི་མས་ལགས། ཨ་ནི་འབདཝ་ད་ལུ་ག་ར་ཤེས་མི་ཚུ་ཏེ་ཧིང་སངས་ས་སྦེ་ར་ཏེ་མི་མང་ལུ་ཞུ་གནང་སྟེ་ཅིག་ད་ང་བཅས་ར་གི་བྱ་འདི་ཚུ་ལྟ་བར་འགྱོཝ་ད་ལུ་ད་ང་བཅས་ར་གི་ད་འབྲུག་མི་ད་ཕྱི་གླིངཔ་འདི་ཚུ་ཏེ་ཧ་ལམ་ཉམས་མྱོང་ཚུ་ཏེ་ཡོད་སྨོ། འདི་ཚུ་ག་ལམ་སྟོན་པ་ཡོད་འོང་། ང་བཅས་འབྲུག་མི་འདི་ཚུ་ཆ་ལུ་ཆོ་ལུ་སྦེ་ཏེ་ཁྲེ་ཁྲེ་སྐབས་ར་ཏེ་ཚལ་མ་ནང་ལས་ཕར་འགྱོཝ་ད་ལུ་ཏེ་རྣམ་རྟོག་ལངས་སྲིད་པའི་ནི་ཡོད་པ་ལགས། ཨ་ནི་འབདཝ་ད་ཁྲིམས་ལུགས་ཅིག་ཡོད་ག་ལགས། ད་ཨ་ནི་སྦེ་འབད་དགོ་ཨ་ནི་སྦེ་འབད་དགོ་ཟེར་བྱ་འདི་ལྟ་བར་འགྱོཝ་ད་ལུ་ལགས། ལགས་ལགས། མ་པ་ད་ཧེ་མ་ལོ་10་དེ་ཅིག་གི་ཧེ་མ་འབད་བ་ཅིན་ང་བཅས་ནང་འཁོད་ནང་ལུ་བྱ་བཏང་མི་གནམ་མེད་ས་མེད་མིན་འདུག་པ་ལགས། རེ་རེ་གཉིས་གཉིས་ཀྱི་ལས་མིན་འདུག། ད་ད་རེས་གནས་སྟངས་ལུ་གཟིགས་པ་ཅིན་ལགས། ད་ང་བཅས་ར་ནང་འཁོད་ནང་ཡང་ཏེ་གནམ་མེད་ས་མེད་སྤྲོ་བ་སྦོམ་བསྐྱེད་དེ་ཡོད་པས། ཏེ་བྱ་བཏང་མི་ཧ་ལམ་བརྒྱ་ཆ་སྦོམ་སྦེ་ར་ཆགས་ཏེ་ཡོད་ཞུ་ནི་ལགས། ད་འདི་ཚུ་འདི་ད་ང་བཅས་ར་བྱ་བཏང་མི་སྤྲོ་བ་མེད་མི་དང་སྤྲོ་བ་མ་བསྐྱེད་མི་གིས་བྱ་བཏང་མི་མི་འོང་ལགས། ད་རོགས་སྤྲོ་བ་བསྐྱེད་མི་འདི་ཚུ་འདི་ཁོང་ར་རང་བཞིན་གྱིས་ར་ད་ཁོང་རང་གི་མནོ་བསམ་བཏང་ཐངས་ལས་འགོ་བཙུགས་ནི་ཡོད་པས། ཏེ་ཨ་ནི་སྦེ་ཁོང་རང་གིས་ར་མཁྱེན་ཞུ་ནི་ལགས། ད་ང་བཅས་སོ་སོ་སྦེ་ད་ཁྱེད་བྱ་བཏང་བ་ཅིན་ཏེ་ལམ་ལུགས་ཨ་ནི་སྦེ་ཟེར་ཨ་ནི་སྦེ་ཟེར་ད་མཁྱེན་དགོཔ་མི་འགྱོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོང་ར་ར་མཁས་མཆོག་ཙང་ཙ་བཅའ་མར་གཏོགས་ནི་མེན་པ་ལགས། ད་རེས་ཀྱི་དཔེ་འབད་བ་ཅིན་ད་ཅི་ང་བཅས་ཀྱི་སྔོན་འགྲོ་གི་ལས་རིམ་ནང་ལུ་ང་བཅས་ར་གི་བྱ་ལྟ་རྟོག་འབད་ནི་གི་འགྲན་བསྡུར་བཞག་མི་འདི་གིས་ཏེ་མ་པ་ང་བཅས་ཀྱི་ཁུངས་ཅིག་འདི་ཨ་ནི་སྦེ་ཨིན་ལགས། ད་ཁོང་ང་བཅས་ར་འབྲུག་རྒྱལ་ཁབ་ནང་ལུ་བྱ་བཏང་ནི་གི་སྤྲོ་བ་ཡོད་མི་ལེ་ཤ་ཡོད་པས། ད་ཨ་ནི་བཟུམ་ཅིག་ང་བཅས་ཀྱིས་དུས་སྟོན་ཅིག་བཟོ་སྟེ་གིས་སྦེ་ཁོང་ལུ་གོ་སྐབས་ཅིག་ཕུལ་བ་ཅིན་ཏེ་ཁོང་གིས་གོ་སྐབས་ལེན་ཏེ་གིས་སྦེ་ཏེ་ཡོན་ཏན་ཐོབ་ནི་གི་ཡོན་ཏན་ཐེབས་སྦེ་ཐོབ་ནི་གི་ཏེ་ཁོང་གིས་སྤྲོ་བ་ཐེབས་སྦེ་བསྐྱེད་ནི་མས་ཞུ་ནི་ལགས། ལགས་ལགས་ལགས། ད་མ་གཞི་གི་ད་ཅི་གི་ནང་ལུ་ཏེ་མང་ཤོས་ཀྱིས་ར་གཟིགས་གཟིགསཔ་འོང་། ད་མ་གཟིགས་མི་ཚུ་ལུ་ཏེ་ང་བཅས་ཀྱིས་དྲན་གསོ་བཟུམ་ཅིག་སྦེ་ཞུ་རོགས་ཅིག་འབད་བ་ཅིན་ ཏེ་ད་རེས་ཀྱི་ང་བཅས་ཀྱི་དངོས་མཐོང་གི་ལས་རིམ་འདི་ཏེ་གཞལམ་སྒང་རྫོང་ཁག་འདི་ནང་ལུ་ཏེ་དུས་ཅི་ཏེ་སྤྱི་ལོ་2019་ཏེ་སྤྱི་ཟླ་11པའི་གི་ཏེ་སྤྱི་ཚེས་11ལས་13ཚུན་ཚོད་ལུ་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་གི་སྦེ་ཏེ་གུས་བཏུད་ཞུ་ཐབས་ལུ་དམིགས་ཏེ་གི་སྦེ་ཏེ་གཞལམ་སྒང་རྫོང་ཁག་བདག་སྐྱོང་གི་ཏེ་འགོ་འདྲེན་གྱི་ཐོག་ལས་སྦེ་ཏེ་ནཱ་ལུང་ཕྱོགས་ཡིག་ཚང་དང་ཏེ་དེ་ནང་གི་ལས་བྱེདཔ་ཚུ་གི་ཁ་ཐུག་ལས་སྦེ་དེ་ནང་ལུ་ཏེ་བྱ་རིགས་ཀྱི་དུས་སྟོན་ཟེར་བའི་གི་ལས་རིམ་ཅིག་ཏེ་དེ་སྦེ་འགོ་འདྲེན་འཐབ་ནི་ཨིནམ་ལུ་བརྟེན་ཏེ་གི་སྦེ་འདི་ཚུ་དམིགས་གཏད་ག་ཅི་ལུ་བརྟེན་ཏེ་གི་ཨིན་ན་ཏེ་འདི་ཚུ་དེ་སྦེ་འགོ་འདྲེན་འཐབ་མི་འདི་གིས་རྫོང་ཁག་འབད་རུང་འདྲ་རྒེད་འོག་འབད་རུང་འདྲ་དེ་ནང་གི་མི་སྡེ་གི་དཔལ་འབྱོར་འདི་ནང་ལུ་ག་དེ་སྦེ་ཁེ་ཕན་འབྱུང་ག་ཟེར་བའི་གི་ཏེ་དོན་ཚན་ཚུ་གི་ཐོག་ལུ་ཏེ་ང་བཅས་ཀྱིས་དེ་སྦེ་ཏེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཞུ་ནི་ལགས། དེ་ཡང་ཏེ་ང་བཅས་ར་གིས་ཀུན་གྱིས་མཁྱེན་ལགས། ཏེ་མ་པ་འབྲུག་རྒྱལ་ཁབ་ཅིག་ཨིན་མི་སེར་ཅིག་ཨིན། ཏེ་འདྲ་མཉམ་གོང་འཕེལ་འགྱོ་དགོཔ་འདི་ཡང་ཁག་ཆེ། ཨིན་དེ་གི་ར་འབད་རུང་ཏེ་གནས་ཚུལ་ནང་འབད་རུང་འདྲ་སྤྱི་ཚོགས་ནང་འབད་རུང་འདྲ་ཏེ་གཞལམ་སྒང་རྫོང་ཁག་འདི་ཧ་ལམ་ད་ལྟོ་བ་ནས་ཡང་ཏེ་མཐའ་ཟུར་ཅིག་ཏེ་དཔལ་འབྱོར་གྱི་ཐད་ལས་འབད་རུང་ཏེ་གནམ་མེད་ས་མེད་གོང་འཕེལ་མེད། དབུལ་ཕོངས་ཀྱི་དཀའ་ངལ་མང་སུ་ཅིག་ཡོད་པའི་གི་ཏེ་རྫོང་ཁག་ཅིག་སྦེ་ར་དེ་སྦེ་གསུངས་ཏེ་འགྱོཝ་ད་ལུ་ཏེ་དེ་ནང་བཞུགས་མི་རྫོང་ཁག་བདག་སྐྱོང་ཞི་གཡོགཔ་སྤྱི་འོགཔ་ག་ར་གིས་ཏེ་དེ་ནང་ལུ་གོང་འཕེལ་ཅིག་གཏང་གེ་ཟེར་བའི་གི་ཏེ་གཅིག་སྒྲིལ་དང་གཅིག་མཐུན་གྱི་ཐོག་ལས་སྦེ་ཕྱག་ལཱ་གནངམ་ད་ལུ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ཡང་ཏེ་རྒྱབ་སྐྱོར་ཅིག་ཕུལ་དགོ་ནི་མས་མནོ་སྟེ་གི་སྦེ་ཏེ་ཁོང་གི་ལས་རིམ་འདི་ཏེ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་ཕུལ་དོ་ཞུ་ནི་ལགས། ལགས། ད་ཅི་ད་ལྟོ་ད་ལས་རིམ་འགོ་བཙུགས་མི་དང་འབྲེལ་ཏེ་གི་སྦེ་འཆར་གཞི་འགོ་དཔོན་གྱི་ཁ་ཐུག་ལས་མ་གཞི་གིས་ད་ཅི་གི་ང་བཅས་ཀྱི་ལས་རིམ་དངོས་གཞི་ད་ངོ་མ་འདི་འགོ་འདྲེན་མ་འཐབ་པའི་གི་ད་ཉིནམ་གསུམ་གྱི་ཧེ་མ་ལུ་ཏེ་ག་དེ་སྦེ་ཡོདཔ་ཨིན་ན་མ་བཏུབ་བཏུབ་སྦེ་ར་ཞུ་གནང་སྟེ། ད་ཉིནམ་གསུམ་གྱི་ནང་ལུ་ད་ལས་རིམ་ད་དབྱེ་ཁག་འདི་ད་ག་ཅི་ར་ཡོདཔ་ཨིན་ན་ཟེར་མི་ཅིག་ལགས། ད་འདི་དང་རིགས་བསྒྲེས་ཏེ་གི་སྦེ་ང་གིས་ད་འདི་འགོ་འདྲེན་འཐབ་དགོཔ་ག་ཨིན་ན་ད་གཞན་མི་གི་ད་ནཱ་གཙོ་འཛིན་འགོ་དཔོན་དང་ཏེ་ད་ལུང་ཕྱོགས་མདོ་ཆེན་འདི་ཚུ་ལུ་འཕྲོ་མཐུད་དེ་སྦེ་ཞུ་གེ་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཞུ་ནི་ལགས། ཡང་བསྐྱར་དུ་ལགས། ད་ང་བཅས་ཀྱི་ད་ལས་རིམ་དངོས་གཞི་འདི་ཏེ་དབྱིན་ཟླ་11པའི་གི་དབྱིན་ཚེས་11ལས་13ཚུན་ལགས་ཉིན་གྲངས་གསུམ་གྱི་རིང་ལུ་ཏེ་འགོ་འདྲེན་འཐབ་ཡི་ཟེར་ཞུ་ནི་ལགས། ད་ཉིན་གྲངས་གསུམ་གྱི་རིང་ནང་ལུ་ཏེ་ང་བཅས་ཀྱི་ད་ལས་རིམ་བཟུམ་ཅིག་འབད་བ་ཅིན་ཏེ་ཁག་དྲུག་དེ་ཅིག་ཏེ་བཞག་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་འདི་ར་ཏེ་ད་ང་བཅས་ཀྱི་ཏེ་རྐང་འཁོར་རྒྱུག་འགྲན་གྱི་ཏེ་ད་འགྲན་བསྡུར་ཅིག་བཞག་སྟེ་ཡོད་ཟེར་ཞུ་ནི་ལགས། ཨིན་ལགས། ཏེ་ང་བཅས་ད་འདི་འགོ་འདྲེན་པ་གཙོ་བོ་འདི་ང་བཅས་ད་ལུང་ཕྱོགས་ཀྱི་མདོ་ཆེན་ཨིན་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ཏེ་ང་བཅས་ཉ་བཟུང་ནི་གི་ལས་རིམ་ཅིག་ཡང་བཞག་སྟེ་ཡོད་ལགས། དེ་ལས་དེ་བཟུམ་སྦེ་ར་ཏེ་ང་བཅས་ཀྱི་ཏེ་ད་པན་གྲུ་བཏང་ནི་གི་ཨིན་ལགས། ཏེ་ལས་རིམ་ཅིག་ཡང་བཞག་སྟེ་ཡོད་ལགས། ཏེ་དེ་བཟུམ་སྦེ་ར་ཏེ་ང་བཅས་ཀྱི་ད་ཉིནམ་གསུམ་གྱི་རིང་ལུ་ཏེ་ད་ང་བཅས་མཁན་རིགས་རྣམ་གསུམ་རྒེད་འོག་བརྒྱད་ལས་ཐོན་པའི་གི་ཏེ་ད་བཟའ་འཐུང་འདི་ཚུ་ཏེ་ད་འདི་ནང་ལུ་འབག་འོང་སྟེ་གི་སྦེ་ཏེ་ཚོང་འབྲེལ་འཐབ་ནི་གི་ལས་རིམ་ཅིག་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ད་དེ་བཟུམ་སྦེ་ར་ཏེ་ད་ང་བཅས་ར་གི་ཏེ་ད་རང་ལུགས་སྔར་སྲོལ་གྱི་ཏེ་ད་ཁུ་རུ་དང་དེ་སྐོར་གྱི་ཏེ་ད་རྩེད་འགྲན་ཅིག་ཡང་བཞག་སྟེ་ཡོད་ལགས། ཏེ་དེ་ལས་ལས་རིམ་དྲུག་པ་ནང་ལུ་ཏེ་ང་བཅས་ཉིནམ་གསུམ་གྱི་རིང་ལུ་ལགས། ཏེ་འདི་ཉིནམ་དང་པ་ལས་ཏེ་ཉིནམ་མཇུག་ཚུན་ཚོད་ར་ཏེ་རང་ལུགས་ཏེ་སྔར་སྲོལ་གྱི་ཏེ་ད་ཞབས་ཁྲ་ལགས་འདི་ཚུ་ཏེ་འགོ་འདྲེན་འཐབ་ནི་སྦེ་ཏེ་ལས་རིམ་དངོས་གཞི་གི་སྐབས་ལུ་ཏེ་ལས་རིམ་དྲུག་འདི་ད་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་གི་སྦེ་ད་ལུང་ཕྱོགས་མདོ་ཆེན་ལུ་ཞུ་དགོ་ནི་མས་ལགས། ད་ཅི་རྐང་འཁོར་རྒྱུག་འགྲན་ཟེརཝ་ད་ལུ་ད་ཉིནམ་འདི་གི་ཏེ་ལས་རིམ་གཙོ་བོ་ཅིག་འདི་རྐང་འཁོར་རྒྱུག་འགྲན་ཨིན་པའི་གི་ཚོར་སྣང་འདི་ང་བཅས་ལུ་དེ་སྦེ་བྱུང་ཡི་ཞུ་ནི་ལགས། ཨ་ནི་འབདཝ་ད་ལུ་རྐང་འཁོར་རྒྱུག་འགྲན་གྱི་དོན་ལས་ད་འདི་ནང་གི་ལམ་འདི་ཚུ་ཡང་ཏེ་ས་གནས་ཁ་ལས་ཁ་བསྒྱུར་ཏེ་གི་སྦེ་དེ་སྦེ་ཨིན་པའི་གི་ད་ང་བཅས་ཀྱི་དེབ་ནང་ལུ་དེ་སྦེ་བལྟཝ་ད་ལུ་དེ་སྦེ་ཨིན་མས། འདི་ཚུ་གྲ་སྒྲིག་ཚུ་ག་དེ་སྦེ་ཡོད་ག་འདི་ཚུ་ག་ཏེ་ལས་ག་ཏེ་ལས་སྦེ་ར་ཏེ་འགྱོ་དགོཔ་ཨིན་ན་ཨ་ནི་ཅིག་ཁ་གསལ་ཏོག་ཏོ་སྦེ་ཅིག་ལགས། ལགས། ད་ཡང་བསྐྱར་དུ་བཀའ་དྲིན་ཆེ་ལགས། ད་ནཱ་གི་ལན་འདི་མ་ཞུ་བའི་ཧེ་མ་ད་ང་བཅས་ཀྱི་ཨ་ནི་རྐང་འཁོར་གྱི་འགྲན་བསྡུར་འདི་ག་ཅི་ལས་བརྟེན་ཏེ་ང་བཅས་ཀྱིས་ད་རིས་དུས་སྟོན་འདི་ནང་ལུ་འགོ་འདྲེན་འཐབ་ཨིན་ན། འདི་ད་མི་མང་ལུ་ང་བཅས་ཀྱིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཅི་ནཱ་ལུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ལས་རིམ་འདི་ཡང་ཏེ་ང་བཅས་ཀྱི་དུས་སྟོན་འདི་ནང་ལུ་11ཡོད་པས་ལགས། ཏེ་11འདི་ཡང་ཏེ་ད་ང་བཅས་ཀྱིས་11་11་11ཟེར་ལགས། དབྱིན་ཚེས་11་དབྱིན་ཟླ་11དེ་ལས་ལས་རིམ་ཡང་ཏེ་ང་བཅས་ཀྱིས་11བཞག་སྟེ་ཡོད་ལགས། ཏེ་ལས་རིམ་11འདི་ཏེ་ག་ར་ཁག་མི་ཆེ་ཟེར་མེན་ལགས། ག་ར་ཁག་ཆེ། སྤྲོ་བ་ཆེ་ཏོག་ཏོ་ཨིན། ཏེ་ད་ཨ་ནི་འབདཝ་ད་ལུ་ད་འདི་གི་ནང་ན་ལས་ཡང་ཏེ་ང་བཅས་ཀྱི་རྐང་འཁོར་གྱི་ལས་རིམ་འདི་ཁག་ཆེཝ་སྦེ་བརྩི་དགོ་མི་གི་གནད་དོན་ངོ་མ་འདི་ར་ཅིག་ད་ལྟོ་ཚུན་ཚོད་ང་བཅས་ཀྱི་དུས་སྟོན་འདི་ང་བཅས་ཀྱིས་འགོ་འདྲེན་འཐབ་མ་ཚུགས་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་མ་དངུལ་མ་ལང་པའི་གི་དཀའ་ངལ་འདི་ཨིན་མས་ལགས། ཏེ་ད་ཨ་ནི་འབདཝ་ད་ལུ་ད་ང་བཅས་ར་གི་དུས་སྟོན་འདི་ཡུན་བརྟན་སྦེ་འགོ་འདྲེན་འཐབ་དགོཔ་བཟུམ་ཅིག་འབད་བ་ཅིན་མ་དངུལ་འདི་བཟོ་ནི་གནམ་མེད་ས་མེད་ཁག་ཆེ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་བྱ་རིགས་ཀྱི་དུས་སྟོན་གྱི་མ་དངུལ་ཅིག་གཞི་བཙུགས་འབད་ནི་སྦེ་ལགས། ད་ཨ་ནི་གཞི་བཙུགས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་གཞུང་ལས་ད་ལྟོ་ཚུན་ཚོད་ང་བཅས་ལུ་མ་དངུལ་གནང་མི་འདི་ཏེ་འབོར་ཆེ་ཏོག་ཏོ་སྦེ་མེད་དེ་འབད་ས་ཅིག་རུང་ཏེ་ཤུལ་ལས་ང་བཅས་ཀྱིས་ཡུན་བརྟན་གྱི་ཐོག་ལས་སྦེ་ང་བཅས་ར་གིས་མ་དངུལ་ཅིག་བཟོ་མི་ཚུགས་ག་ཟེར་བའི་གི་མནོ་བསམ་འདི་བཏང་སྟེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་ཅི་སློབ་དཔོན་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ཁེབ་ས་གི་དོན་ལུ་ཨིན་མས་ཟེར་བ་ཅིན་ང་བཅས་ཀྱིས་དེ་ཡང་མི་བདེན་ལགས། ཏེ་འཐུས་ཀྱི་ཐད་ཁར་ལྷོད་ཨ་ནི་བཟུམ་སྦེ་འབདཝ་ད་ཡང་ཏེ་འཐུས་འདི་གནམ་མེད་ས་མེད་ཆེ་དྲགས་སྦེ་མ་འགྱོ་ག་ཟེར་བ་ཅིན་དེ་ཡང་མི་བདེན། ཏེ་འདི་ད་ལྟོ་ལས་ར་ཏེ་ད་ཞུ་བཞག་དགོ། ཏེ་ང་བཅས་ཀྱིས་རྐང་འཁོར་འདི་འགོ་འདྲེན་འཐབ་ཨ་ནི་བཟུམ་སྦེ་འབདཝ་ད་ལུ་གསོལ་རས་དང་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད། ཏེ་ད་ཨ་ནི་སྦེ་འབདཝ་ད་ལུ་འཐུས་ལས་ལྷགཔ་སྦེ་ང་བཅས་ཀྱིས་གསོལ་རས་ནང་ཡར་འོང་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་ད་ནཱ་གི་ད་ཅི་གི་ལན་བཟུམ་ཅིག་སྦེ་ཞུ་ཡི། ཏེ་ད་གཉིས་པམ་འབདཝ་ད་ལུ་ང་བཅས་ཀྱིས་ད་ང་བཅས་ར་གི་མཐའ་འཁོར་གནས་སྟངས་འདི་ཚུ་སྲུང་སྐྱོབ་འབད་ནི། དེ་ལས་ཤུལ་མ་གི་དོན་ལུ་ཏེ་ང་བཅས་ར་གི་བྱ་རིགས་ཀྱི་སྲུང་སྐྱོབ་འབད་ནི་གནམ་མེད་ས་མེད་ཁག་ཆེ། ཨ་ནི་སྦེ་འབདཝ་ད་ལུ་ཨ་ནི་མ་དངུལ་འདི་ང་བཅས་ཀྱིས་ད་ནཱ་ལས་བཅོལ་ནི་སྦེ་ལགས། ཏེ་ཐད་ཀར་དུ་ད་རེས་ཀྱི་ཕན་པ་འདི་ག་ཅི་ཡོདཔ་གོ་ཟེར་བ་ཅིན་ད་ཅི་ལྟ་བཤལ་གོང་འཕེལ་བཏང་ནི་གི་ཅིག་མར་ང་བཅས་ར་གི་གཞལམ་སྒང་རྫོང་ཁག་དང་ལུང་ཕྱོགས་ནང་ལུ་ལགས། གཉིས་པ་འབདཝ་ད་ལུ་ང་བཅས་ར་གི་ད་རྐང་འཁོར་ལས་བརྟེན་ང་བཅས་ར་གི་གཟུགས་ཁམས་འཕྲོད་བསྟེན་འདི་ཕན་པ་ག་དེམ་ཅིག་ཡོད་ག། དེ་ཡང་ཏེ་ང་བཅས་ཀྱིས་འདི་ལུ་དམིགས་ཏེ་ང་བཅས་ཀྱིས་རྐང་འཁོར་འདི་ད་འདི་ནང་ལས་རིམ་ཅིག་སྦེ་ང་བཅས་ཀྱིས་བཙུགས་དགོ་མི་གི་གནད་དོན་འདི་འདི་ཨིན། ལགས། ད་ནཱ་གི་ལན་སྦེ་ཞུ་བ་བཟུམ་སྦེ་འབད་བ་ཅིན་ད་ང་བཅས་ཀྱིས་མར་གྱི་ད་རེས་ཀྱི་རྐང་འཁོར་གྱི་ལས་རིམ་འདི་ང་བཅས་ཀྱིས་འགྲུལ་ལམ་འདི་ག་དེ་སྦེ་ཤར་དགོ་ཟེར་བ་ཅིན་ད་ཧ་ལམ་ཀི་ལོ་མི་ཊར་འབད་བ་ཅིན་ང་བཅས་85དེམ་ཅིག་ཡོད། ཏེ་ད་ཨ་ནི་འདི་ང་བཅས་ར་གི་མར་སྟེང་ཏི་སྦིས་ཀྱི་ཁྲོམ་ལས་སྦེ་འགོ་བཙུགས་ཞིནམ་ད་ང་བཅས་ཀྱིས་དབང་འདུས་སྒང་དང་ཀྲོང་གསར་འགྱོ་ས་གི་འཕྲང་ལམ་ཅིག་ཡོད་པས་ལགས། ལགས། ཨ་ནཱ་ལས་བསྐོར་ཞིནམ་ད་ང་བཅས་ཡར་གཞལམ་སྒང་ལས་སྦེ་དེ་ལས་མར་དྭགས་པོ་དེ་ལས་ཕར་སྟེང་ཏི་སྦིས་ཀྱི་མར་ཁུ་བླུགས་ས་གི་ས་ཁོངས་ནང་ལས་ཕར་ཕྲང་ཕྲང་ས་ར་ཕར་པན་སྦང་ཁ་ཐུག་འགྱོ་ས་གི་ལམ་འདི་ལམ་གྱི་ཁ་བཞི་ནང་ལས་ཏེ་ཡར་ཡུ་བི་ལབ་ས་ལས་བསྐོར་ཞིནམ་ད་ང་བཅས་ཀྱིས་མར་ལོག་སྟེང་ཏི་སྦིས་ལུ་སྦེ་འོང་དགོཔ་ཨིན། ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་གྲ་སྒྲིག་ད་འདི་ཚུ་ང་བཅས་ཀྱིས་ག་ར་གྲ་སྒྲིག་ཡར་སོང་ཡི་ལགས། ད་ཀི་ལོ་མི་ཊར་85གི་ལམ་འགྲུལ་འདི་ནང་ལུ་ང་བཅས་ཀྱིས་ཕར་ལུ་བཅའ་སྒྲིག་འདི་ཚུ་མི་སྟོབས་དང་འདི་ཚུ་ག་དེམ་ཅིག་ར་བཙུགས་དགོ་ག་འདི་ཚུ་ཡང་ད་ང་བཅས་ཀྱིས་གྲ་སྒྲིག་འབད་དེ་ཡོད། ཏེ་ད་ཨ་ནི་སྦེ་འབདཝ་ད་ལུ་ད་ཅི་ང་བཅས་ར་གི་ལམ་ཁ་བཞི་ནང་ལས་ཕར་ཁོང་ད་ག་དེམ་ཅིག་སྦེ་འཛོལ་འགྱོ་ནི་གི་ཉེན་ཁ་རེ་འདུག་པ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཕར་ལུ་ང་བཅས་ཀྱིས་ཁ་བཞི་ལམ་ཁ་བཞི་ནང་ལུ་ཁོང་མི་13དེམ་ཅིག་ས་ཁོངས་13དེམ་ཅིག་ང་བཅས་ཀྱིས་ངོས་འཛིན་འབད་དེ་མི་དང་འདི་ཚུ་ཡང་ཏེ་ང་བཅས་ངོས་འཛིན་འབད་དེ་ཡོད། དེ་དང་གཅིག་ཁར་ཁོང་ཚུ་ལུ་ཏེ་ད་སྲིད་བྱུས་དང་འདི་ཚུ་ཡང་ཏེ་ད་མ་ལངམ་ལངམ་སྦེ་ང་བཅས་ཀྱིས་ཁོང་ཚུ་ལུ་རྐང་འཁོར་བཏང་མི་ཚུ་ལུ་ང་བཅས་ཀྱིས་ཁོང་ཚུ་ལུ་བྱིན་དགོ་པས། ཏེ་ད་ཨ་ནི་སྦེ་འབདཝ་ད་ལུ་ཨ་ནི་ཚུ་ཡང་ང་བཅས་ཀྱིས་ས་ཁོངས་13དེམ་ཅིག་གི་ས་ཁོངས་ནང་ང་བཅས་ཀྱིས་ངོས་འཛིན་འབད་ཞིནམ་ད་མི་དང་འདི་ཚུ་ཡང་ཏེ་འདི་ནང་བཙུགས་ཏེ་ཡོད། ཏེ་འདི་དང་གཅིག་ཁར་ང་བཅས་ཀྱིས་ད་ཕར་ལུ་ད་འགྲན་བསྡུར་འབད་བའི་གི་ཉིནམ་འདི་ནང་ལུ་ད་སྣུམ་འཁོར་དང་འདི་ཚུ་ལམ་བཟང་ནི་གི་དོན་ལུ་ང་བཅས་ཀྱིས་འགག་སྡེ་ཁ་ཐུག་ལས་ཏེ་ཁོང་གསུམ་དེམ་ཅིག་ང་བཅས་ཀྱིས་བཙུགས་ཏེ་ཡོད། དེ་དང་གཅིག་ཁར་གློ་བུར་གྱི་སྨན་བཅོས་འབད་མི་གི་ས་ཁོངས་ཡང་ང་བཅས་ཀྱིས་གཅིག་ཁོང་ར་ཕར་སྨན་ཁང་གི་ག་རི་སྨན་ཁང་གི་འགྲུལ་འཁོར་བདའ་ཞིནམ་ད་ཕར་ཁོང་ཚུ་གཅིག་ཁར་སྦེ་འགྱོ་ནི་གི་གཅིག་དང་དེ་ལས་ས་ཁོངས་གཉིས་དེམ་ཅིག་ང་བཅས་ཀྱིས་ངོས་འཛིན་འབད་དེ་ཡོད། ད་ཨ་ནི་སྦེ་འབདཝ་ད་ལུ་ཧ་ལམ་གྲ་སྒྲིག་ཡར་སོང་ཡི་ཟེར་ནཱ་ལུ་ཞུ་བཞག་གེ། ནཱ་ལུ་ཅིག་ཏོ་ཅིག་ཅིག་ཨ་ནི་ཞུ་དགོ་ནི་མས་ལགས། ད་སྤྱིར་བཏང་ད་ང་ར་ར་འབདཝ་ཚོར་སྣང་འདི་ག་དེ་སྦེ་འདི་ཨིན་ཟེར་བ་ཅིན་ལགས། གཞལམ་སྒང་འདི་ག་ནི་བ་ཏེ་མཐའ་འཁོར་ཏེ་གནམ་མེད་ས་མེད་མཛེས་ཏོག་ཏོ་མཛེས་སྣང་ཆེ་བའི་གི་མཐའ་འཁོར་གནས་སྟངས་ཏེ་ནགས་ཚལ་གྱི་ཁྱབ་ཚད་ལས་འབད་རུང་གནམ་མེད་ས་མེད་ཏེ་རྒྱ་ཆེ་ཏོག་ཏོ་ཡོད་པའི་གི་ཏེ་ལོ་རྒྱུས་ནང་ག་མི་མང་ལུ་ཞུ་འབདཝ་ད་ལུ་གཞན་མི་གི་རྐང་འཁོར་རྒྱུག་འགྲན་དང་གཞལམ་སྒང་རྫོང་ཁག་གི་ཏེ་ད་རེས་ཀྱི་དུས་སྟོན་གྱི་རྐང་འཁོར་རྒྱུག་འགྲན་འདི་མ་འདྲཝ་ཅིག་ཡོདཔ་འོང་ནི་མས་ཟེར། ད་འདི་ཚུ་ག་ར་ཧེ་མ་གི་ཏེ་དང་ཕུ་གི་ལམ་མི་ལམ་རྐང་ལམ་འདི་ཚུ་ནང་ལས་ཕར་བཟོ་སྟེ་གི་སྦེ་ཏེ་དེ་སྦེ་ཚལ་མ་ནང་ལས་ཕར་ཨིནམ་འདྲས་ཟེར་བ་འདི་མེན་པས། ཏེ་གཞུང་ལམ་ད་དེ་ར་ཨིན་མས། འདི་གནམ་མེད་ས་མེད་མ་འདྲཝ་ཅིག་ག་ནི་མི་འོང་ནི་བཟུམ་ཅིག། ཨ་ནི་འབདཝ་ད་ལུ་དེ་ནང་བཅའ་མར་གཏོགས་ནི་འདི་འོང་ནི་བཟུམ་མཐོངམ་མས་ག། དེ་ལགས་འདི་ལྟ་བུ་ན་བུ་གི་ཏེ་སྲོལ་བཟུམ་ཅིག་སྦེ་འགྱོ་ནི་མས་པ་ལགས་འདི། ལགས། ད་མ་པ་ ད་ད་ལྟོ་མ་མཁྱེན་མི་ཆ་ཁྱབ་ཀྱིས་ཐུགས་བཞེད་འདི་དེ་སྦེ་ར་གནང་དོ་འོང་ལགས། ཨིན་རུང་ད་ལྟོ་ཚུན་ཚོད་ནཱ་ང་བཅས་འབྲུག་རྒྱལ་ཁབ་ལུ་རྐང་འཁོར་གྱི་འགྲན་བསྡུར་ཐེམ་ཐད་ཀར་ལས་ཕར་ཁོང་འགོ་འདྲེན་འཐབ་སྟེ་འདུག། ཏེ་ཨིན་རུང་ང་བཅས་ཁ་ཐུག་ལས་འབད་བ་ཅིན་ད་ད་རིས་ང་བཅས་མར་གཞལམ་སྒང་ལུ་འགོ་འདྲེན་འཐབ་མི་འདི་གཞན་དང་མ་འདྲཝ་ཅིག་སྦེ་ང་བཅས་ཀྱིས་འདི་དེ་སྦེ་ར་མཇལཝ་མས། ད་དེ་སྦེ་མཇལ་དགོ་པའི་གི་གནད་དོན་ཅིག་ད་ཀི་ལོ་མི་ཊར་གྱི་ཐད་ཁར་ལྷོད་ཨ་ནི་བཟུམ་སྦེ་འབདཝ་ད་ལུ་85་ཨིན། དེ་འབད་ས་ཅིག་རུང་ད་མར་གྱི་གནས་སྟངས་འདི་ག་དེ་སྦེ་ཡོད་གོ་ཟེར་བ་ཅིན་ལམ་དང་འདི་ཚུ་ཡང་ཏེ་ད་བྱག་གནམ་མེད་ས་མེད་ཆུང་ཀུ། དེ་ལས་བྱག་དང་འདི་ཚུ་སྦེ་འབདཝ་ད་ལུ་ཉེན་ཁ་གནམ་མེད་ས་མེད་ཡོད་ལགས། ཏེ་ཉེན་ཁ་ཅིག་ཁར་སྤྲོ་བ་ཡང་འབྱུང་ནི་གི་འོས་འབབ་འདུག་པ་ལགས། གཅིག། གཉིས་པ་འབདཝ་ད་ལུ་ད་རྐང་འཁོར་གྱི་འགྲུལ་ལམ་འདི་ང་བཅས་ཀྱིས་ད་ལམ་བདའ་སྟེ་བཞག་ཨ་ནི་བཟུམ་སྦེ་འབད་རུང་གཞན་ཁར་འབད་བ་ཅིན་ཏེ་ད་འགོ་བཙུགས་པའི་གི་ནམ་དུས་ལས་མཇུག་མ་བསྡུ་ཚུན་ཚོད་ཁྲོམ་དང་གཡུས་ཚན་དང་འདི་ཚུ་ཕྱེ་ནི་གི་གོ་སྐབས་འདུག་པ་ལགས། དེ་འབདཝ་ད་ལུ་ང་བཅས་ཀྱི་མར་གྱི་འདི་ག་ར་ཚལ་མ་གིས་གང་། ཏེ་ཚལ་མ་དང་འདི་ཚུ་ནང་འབད་ནི་འདི་གིས་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་Ride of the Wilderness ཟེར་ལགས། ད་ཚལ་མ་གི་རྐང་འཁོར་ཟེར་ཨ་ནི་སྦེ་ང་བཅས་ཀྱིས་བཞག་སྟེ་ཡོད། ཏེ་འདི་ཡང་ཏེ་ང་བཅས་ཀྱིས་མ་འདྲཝ་ཅིག་སྦེ་ཚོར་སྣང་འདི་དེ་སྦེ་བྱུང་དོ། ཏེ་གསུམ་པ་འབདཝ་ད་ལུ་ད་མར་ལུ་ད་སྣུམ་འཁོར་དང་འདི་ཚུ་ཕྱེ་ནི་གི་གནམ་མེད་ས་མེད་དཀོན་དྲགས་ཅིག་ཨིན་ལགས། ག་ཅི་ཟེར་བ་ཅིན་ཏེ་འགྲོ་འགྲུལ་འབད་མི་དང་འདི་ཚུ་གནམ་མེད་ས་མེད་མེད་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་མར་ལུ་ཁོང་ར་རྐང་འཁོར་བཏང་ཨ་ནི་བཟུམ་སྦེ་འབད་དེ་ད་བྱོན་ཨ་ནི་བཟུམ་སྦེ་འབད་བ་ཅིན་ད་ད་ཅི་གོང་ལུ་ཞུ་དོ་བཟུམ་སྦེ་མར་གྱི་སྤྱ་གི་རིགས་དང་སྤྱ་ཀ་གསེར་མདོག་ཅན་དང་འདི་ཚུ་དེ་ལས་རི་དྭགས་སེམས་ཅན་དང་འདི་ཚུ་ཡང་ཏེ་ད་ཕྱེ་ནི་གི་གོ་སྐབས་གནམ་མེད་ས་མེད་སྦོམ་སྦེ་མཇལཝ་མས་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འདི་ད་ལྟོ་མ་འདྲཝ་ཅིག་སྦེ་ར་ཚོར་སྣང་འདི་དེ་སྦེ་ར་བྱུང་དོ། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ར་ཧིང་སངས་ས་སྦེ་ར་ཞུ་གནང་སྟེ་ཏེ་ང་ནཱ་རྐང་འཁོར་ནང་ལུ་ཏེ་མཇུག་སྒྲིལ་འདི་ནང་ལུ་སྤྲོ་བ་ཡོད་མི་ཏེ་ནང་འཁོད་ལས་འབད་རུང་ཅིག་ལྟ་བཤལཔ་ཚུ་འབད་རུང་ར་ཏེ་འདི་ནང་ལུ་བཅའ་མར་གཏོགས་ནི་གི་ཏེ་རེ་བ་རེ་ཅིག་ཡོདཔ་འབད་བ་ཅིན་ཏེ་འདི་ནང་ལུ་ཏེ་འབྲེལ་བ་འཐབ་སྟེ་གི་སྦེ་ཐོ་བཀོད་མཛད་གནང་ནི་མས། ཏེ་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་ནང་འཁོད་ཀྱི་ཏེ་རྐང་འཁོར་མཇུག་འགྲིལ་མ་ཚུ་ད་ལུ་འབད་བ་ཅིན་ཏེ་ཐོ་བཀོད་ཀྱི་འཐུས་འདི་ཏེ་དངུལ་ཀྲམ་7000་ཨིན་པས་ཞུ་ནི་ལགས། དེ་ལས་ཕྱི་གི་ལྟ་བཤལཔ་ཚུ་ཏེ་ཕྱི་མི་ཚུ་ཏེ་འདི་ནང་ལུ་ད་གྲལ་ཁར་གཏོགས་ནི་བཅའ་མར་གཏོགས་ནི་གི་རེ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འཐུས་འདི་ཏེ་10000་ཨིན་མས་ཞུ་ནི་ལགས། ལགས་ད་ཅིག་ནཱ་ནགས་ཚལ་གཙོ་འཛིན་འགོ་དཔོན་ལུ་ཞུ་དགོ་ནི་མས་ལགས། ཅིག་འདི་ནང་ལུ་ཁག་ཆེ་ཤོས་ཅིག་འདི་ཅིག་ད་གཞལམ་སྒང་རྫོང་ཁག་གི་རྒེད་འོག་བརྒྱད་ཀྱི་ནང་གི་བཞེས་སྒོ་གི་རིགས་འདི་མས་སྨོ་ལགས། ད་རྫོང་ཁག་གཞན་མི་དང་རྒེད་འོག་གཞན་མི་ནང་མེད་པའི་གི་བཞེས་སྒོ་མ་འདྲཝ་ཅིག་འདི་གཞལམ་སྒང་རྫོང་ཁག་ནང་ཅིག་ག་ཅི་ཡོད་ག་ད། དེ་ལས་ཅིག་འཕྲོ་མཐུད་དེ་ར་ད་ང་བཅས་ཀྱི་སྤྲོ་སྟོན་ལས་རིམ་འབད་རུང་འདྲ་ཚོར་སྣང་གི་ཐོག་ལས་ཉམས་དགའ་གི་ཐོག་ལས་འདི་བཟུམ་སྦེ་གི་སྤྲོ་བ་སྟོན་ནི་གི་ནང་ད་ལས་རིམ་ད་གཞན་མི་བརྩམ་དགོ་པའི་གི་གནས་སྟངས་ཡང་ལེ་ཤ་ཅིག་ཏེ་མཐོང་སྟེ་ར་འབད་རུང་ད་ཉ་འདི་བཟུང་སྟེ་གི་སྦེ་རྩེདམོ་རྩེ་སྟེ་ལོག་བཏང་ནི་གི་འདི་ག་དེ་སྦེ་ཐུགས་བཞེད་གནང་སྟེ་གི་སྦེ་ད་མི་སེར་ཚུ་གིས་ཨིན་ན་ནང་འཁོད་ཀྱི་ཨིན་ན་ཡང་ཕྱི་མི་ཚུ་གིས་ར་འདི་ལུ་སྤྲོ་བ་སྐྱེཝ་མས་ཟེར་མནོ་སྟེ་གི་སྦེ་ཨིན་ན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནི་ད་དྲི་བ་དང་པམ་འདི་བཞེས་སྒོ་གི་ཐད་ཁར་ཨིན་མས་ལགས། ད་བཞེས་སྒོ་གི་ཐད་ཁར་འདི་མ་པ་ནཱ་མི་མང་ལུ་ཞུ་ནི་གི་བདེ་ཏོག་ཏོ་ཅིག་ཡོད་ཟེར་ཞུ་ནི་ལགས། གཞལམ་སྒང་རྫོང་ཁག་གི་ག་ཅི་སྦེ་ཟེར་བ་ཅིན་ད་ང་བཅས་དང་མ་འདྲཝ་གཞན་མི་ས་གནས་དང་མ་འདྲཝ་བཞེས་སྒོ་ག་ཅི་ཡོད་ཟེར་བ་ཅིན་རང་བཞིན་གྱིས་ཐོན་མི་གི་བཞེས་སྒོ་ཏེ་མང་ཤོས་ཅིག་གིས་ར་སླབ་སྲོལ་འདུག། གཞལམ་སྒང་ལུ་འདི་ད་རང་བཞིན་ལས་ཐོན་མི་གི་བཞེས་སྒོ་འདི་ངོ་མ་ཤེསཔ་ག་ཡང་མེད་ཟེར། ཏེ་ཁོང་གིས་བཟའ་ད་པ་ཅིན་འདི་གིས་སྲོག་ལུ་ཉེན་ཁ་མི་འབྱུང་ཟེར་བའི་གི་སླབ་སྲོལ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ཁོང་གིས་ད་རང་བཞིན་ལས་ཐོན་མི་གི་བཞེས་སྒོ་མ་འདྲཝ་མ་འདྲཝ་ལེ་ཤ་ཅིག་ཁོང་གིས་ད་གཞན་ཁ་གི་མི་སེར་འདི་ཚུ་གིས་མ་མཁྱེན་མི་མ་བཞེས་མི་ལེ་ཤ་ཅིག་ར་ད་ཁོང་གིས་ཕར་བཞེས་སྲོལ་དང་དེ་ལས་ཨ་ནི་སྦེ་འབད་སྲོལ་འདུག་ཞུ་ནི་ལགས། ཨ་ནི་འདི་ཚུ་ཨ་ཙི་ཅིག་གཞན་དང་མ་འདྲཝ་ཅིག་འོང་ནི་གི་འོས་འབབ་སྦོམ་སྦེ་ར་མཇལ་མས་ཞུ་ནི་ལགས། གཅིག་འདི་ད་བ་དང་ཚར་འདི་ཚུ་གི་བཞེས་སྒོ་བཟོ་ནི་འདི་ཡང་ཁོང་མཁས་མཆོག་ཅིག་མས་པ་ལགས། ད་ཁོང་གིས་བཟོ་བའི་སྒང་ལས་ད་ཞིམ་ར་ཞིམ་མས་ལགས། ད་ཨ་ནི་བཟུམ་ཅིག་ང་བཅས་ཀྱིས་ད་མི་མང་ལུ་ང་བཅས་ཀྱིས་ད་གཞལམ་སྒང་གི་ཁྱད་ཆོས་རང་བཞིན་ལས་ཐོན་མི་གི་བཞེས་སྒོ་འདི་ཚུ་ད་ག་དེ་སྦེ་ར་ལག་ལེན་འཐབ་དོ་ག། ག་དེ་སྦེ་ར་བཅུད་ཅན་སྦེ་གཟུགས་ཁམས་བདེ་ཏོག་ཏོ་བཞག་ནི་གི་དོན་ལས་བཞེས་དོ་ག། ལགས། འདི་ཚུ་ཡང་ཏེ་ཕུལ་ནི་གི་གོ་སྐབས་ཅིག་འདུག་ཟེར་ང་བཅས་ནཱ་ལུ་དེ་སྦེ། ད་འདི་ནང་ལུ་ང་བཅས་ཀྱི་རྒེད་འོག་བརྒྱད་ནང་ལུ་ང་བཅས་ཀྱིས་ག་ར་གིས་ལྕོགས་ཐེབས་སྦེ་མེན་པར་འབད་ཞིན་ན་ད་རྒེད་འོག་སོ་སོ་ནང་ལུ་ཁྱད་ཆོས་ག་ཅི་ཡོད་ག་ཟེར་ རོགས་མི་སྡེ་འགོ་ཁྲིདཔ་དང་བསྟུན་གྲོས་འབད་དེ་གིས་སྦེ་ཏེ་ཁོང་རང་གི་རྒེད་འོག་སོ་སོ་གི་ཁྱད་ཆོས་མ་འདྲཝ་མ་འདྲཝ་བཞེས་སྒོ་འདི་ཚུ་ཁོང་གིས་ཨ་ནི་སྦེ་འབད་ནི་གི་རེ་བ་བསྐྱེད་དོ་ཞུ་ནི་ལགས། ལགས། ད་གཅིག་འདི་ནཱ་གིས་ད་ཉ་བཟུང་ནི་གི་གསུངས་ཡི་མས། ཏེ་ཉ་བཟུང་ནི་གི་ཡང་ད་རིས་ནངས་པ་ནཱ་བུ་གིས་གཟིགས་དོ་མཁྱེན་དོ། ད་བེར་ཏི་ལས་ཐོན་པའི་གི་ཉ་ཟེར་ཉ་ས་སྨུག་གིས་བཀབ་སྟེ་གིས་སྦེ་ཏེ་བཙོང་ནི་ལེ་ཤ་ཅིག་ར་ཐོན་ནི་ལགས། ཁྲོམ་ཁ་ལས་ཕར། ད་ཨ་ནི་བཟུམ་ཡང་ང་བཅས་ཀྱི་མ་གི་ཁྱད་ཆོས་ཅིག་སྦེ་བརྩི་ཡི་ལགས་ང་བཅས་གཞལམ་སྒང་གི། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་མི་སྡེ་དང་ལྡན་པའི་གི་མི་སྡེ་གིས་གསོ་སྐྱོང་འབད་དེ་གིས་སྦེ་འཛིན་སྐྱོང་འབད་དེ་གིས་སྦེ་ཉ་བཟུང་ནི་གི་ང་བཅས་ར་རྒྱལ་ཁབ་ནང་ལུ་ཁག་གསུམ་བཞི་དེ་ཅིག། དེ་ནང་ལས་གཅིག་འདི་ང་བཅས་བེར་ཏི་གི་ཚོགས་པ་འདི་ཨིན་ཟེར་ཞུ་ནི་ལགས། མི་སྡེ་ཚོགས་པ། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱིས་བྱ་རིགས་ཀྱི་དུས་སྟོན་འབད་བའི་ནམ་འདི་ལུ་ཁོང་ལུ་ཡང་ང་བཅས་ཀྱིས་ད་ཁོང་ལུ་སྤྲོ་བ་ཐེབས་བསྐྱེད་བཅུག་ནི་དོན་ལས་ཏེ་གོ་སྐབས་ཅིག་ཕུལ་ནི་གི་གནས་སྐབས་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་འདི་ཚུ་སྤྲོ་བ་ཡོད་མི་འདི་ཚུ་ཁོང་འབད་སར་འགྱོ། ཁོང་ལས་ཐིག་ཆུང་ཀུ་ཅིག་སྤྲོད། དེ་ལས་ཁོང་རང་གི་ས་ཁོངས་ངོས་འཛིན་འབད་མི་ནང་ལུ་འགྱོ། ཉ་བཟུང་། དེ་ལས་ཁོང་རང་གི་ཁ་ཐུག་ལས་ད་ངོས་ལེན་བཟུམ་ཅིག་སྦེ་ཁོང་ཁ་ཐུག་ལས་ཁོང་རང་གི་གཡུས་ཀྱི་ལམ་ལུགས་སྲོལ་སྦེ་ཏེ་ད་ཆང་རེ་དྲངས། ཨ་ནི་སྦེ་ད་མང་ཤོས་ར་མ་པ་ད་དུས་སྟོན་ཟེརཝ་ད་ལུ་དུས་སྟོན་སོ་སོ་སྦེ་ཏེ་མི་དང་འབྲེལ་བ་མེདཔ་སྦེ་བཞག་ནི་གི་འདི་གནས་སྐབས་མེན་པས་ལགས། ད་ཁོང་ལུ་འབྲེལ་བ་འབད་ནི་གི་གོ་སྐབས་བྱིནམ་ཙམ་ཅིག་གིས་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར། ད་ཁོང་ལུ་འབྲེལ་བ་འབད་ནི་གི་དེ་ལས་འདི་དང་གཅིག་ཁར་ལུ་ཁོང་ལུ་འོང་འབབ་ཆུང་ཀུ་རེ་ད་དུས་སྟོན་འབད་བའི་ཞོར་ཁར་ལུ་མཐའ་ཟུར་གྱི་ཨ་ནི་ཆ་ནི་གི་མི་འདི་ཚུ་ལས་ཏེ་ཨ་ཙི་རེ་འོས་འབབ་རེ་ཏེ་ཐོབ་ནི་གི་གནས་སྐབས་ལུ་བརྟེན་ཏེ་གིས་སྦེ་དེ་སྦེ་བཟོ་བཟོཝ་ཨིན་ཞུ་ནི་ལགས། ལགས། ད་མ་ནམ་ཟེར་འདི་ཚུ་མི་ཐོབ་མས། ད་མཇུག་ར་ཅིག་ད་ནཱ་གསུམ་ཆ་རའི་ཁ་ཐུག་ལས་ཏེ་གསོལ་འདེབས་འབད་རུང་བསམ་འཆར་འབད་རུང་ཏེ་ཞུ་ནི་གི་གོ་སྐབས་མ་ཕུལ་ཡང་མ་ཅིག་ད་ལྟོ་འཆར་གཞི་འགོ་དཔོན་གོངམ་གི་ཁ་ཐུག་ལས་ཅིག་ཅིག་ཁག་ཆེ་ཤོས་ཅིག་འདི་མ་པ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་ཁ་སྐད་ཀྱི་ལས་འབད་རུང་གནམ་མེད་ས་མེད་ཏེ་མ་འདྲཝ་ཏེ་ལུང་པ་རེ་ཏེ་གཡུས་སྒོ་རེ་ནང་ཡོད་པའི་གི་ཏེ་ཁ་སྐད་ཏེ་ཕྱུག་པའི་གི་རྒྱལ་ཁབ་བཟུམ་ཅིག་སྦེ་ད་དེ་གི་ནང་ལས་ལམ་སྲོལ་ལས་ཕྱུག་པའི་གི་རྒྱལ་ཁབ་ཅིག་སྦེ་དེ་སྦེ་རྩིས་འབདཝ་ད་ཅིག་ད་ད་རེས་ཀྱི་ནཱ་སྤྲོ་སྟོན་གྱི་ལས་རིམ་ནང་ལུ་ཡང་ཏེ་ལམ་སྲོལ་གྱི་ཐོག་ལས་འབད་དེ་ལེ་ཤ་ཅིག་རེ་འབད་དོ། དེ་ནང་ད་རུང་གཞལམ་སྒང་རྫོང་ཁག་འདི་ནང་ལུ་གཞན་མི་དང་མ་འདྲ་བའི་གི་མ་འདྲཝ་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་གི་ད་ང་བཅས་ཁེངས་ཀྱི་ཏེ་ལམ་སྲོལ་ནང་ལུ་ལགས། ཏེ་ད་ལམ་སྲོལ་འདི་ད་མ་འདྲཝ་ལེ་ཤ་ར་འདུག་ལགས། ད་འདི་གི་ནང་དོན་ཉིད་ལས་ང་བཅས་ད་ཇོ་ཁ་གི་ཏེ་ད་གསར་བཟོ་འདི་ཏེ་ཅིག་ང་བཅས་ལམ་སྲོལ་ནང་ལུ་ཏེ་ད་གནམ་མེད་ས་མེད་ཏེ་ད་མེད་ཐབས་མེདཔ་ཅིག་ལགས། ཏེ་ད་ཇོ་ཁ་གི་མི་སེར་ཚུ་མང་ཤོས་ར་འཚོ་བ་སོ་ནམ་ལུ་བརྟེན་ཏེ་སྡོད་མི་ཨིན་པའི་ནང་ལས་ཡང་ཏེ་ད་ཏེ་ཁོང་གི་འོང་འབབ་འདི་གཙོ་བོ་ར་ཏེ་ཨ་ནི་ཏེ་ད་བ་དང་ཚྭ་གི་ཏེ་ལམ་སྲོལ་ལུ་བརྟེན་ཏེ་སྡོད་མི་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གི་ཐོག་ཁ་ལུ་ཏེ་ང་བཅས་ཁེངས་ཀྱི་ལམ་སྲོལ་ནང་ལུ་ལགས། ཏེ་ད་གཡུས་སྒོ་རང་རང་སོ་སོ་གི་མཆོད་པ་ལུ་ཟེར་མི་ཚུ་ཁག་ལེ་ཤ་ཅིག་ར་འདུག་ལགས། ཏེ་ད་འདི་གི་ནང་དོན་ཉིད་ལས་ཡང་ཏེ་ང་བཅས་ཁེངས་ཀྱི་ལམ་སྲོལ་ནང་ལུ་ཏེ་ཁེངས་ཀྱི་ཞབས་བྲོ་འདི་ཚུ་ཡང་ཏེ་དག་པ་ཅིག་ཡོད་ལགས། ཏེ་དཔེར་ན་ལུ་ཏེ་ད་སྤྱི་ལི་སྤྱི་ལི་བྱ་སྤྱི་ལི་ཟེར་མི་འདི་ཏེ་ད་ཨ་ནི་བྱ་དང་འབྲེལ་བའི་གི་ཏེ་ད་ཞབས་ཁྲ་ཅིག་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ང་བཅས་ད་བྱ་རིགས་དུས་སྟོན་གྱི་སྐབས་ལུ་ཡང་ཏེ་ཨ་ནི་ཏེ་ཁེངས་ཀྱི་ཏེ་བྱ་དང་འབྲེལ་བའི་གི་ཏེ་ཞབས་བྲོ་འདི་ཚུ་ཡང་ཏེ་འདི་ནང་ལུ་ཏེ་སྟོན་འབདཝ་ད་ལུ་ཏེ་ང་བཅས་ར་ད་ལོག་ཤུལ་ལས་འབད་རུང་ཡང་ཏེ་ད་རང་ལུགས་ཀྱི་སྔར་སྲོལ་ལམ་ལུགས་འདི་ཚུ་ཏེ་ད་མི་ཉམས་པར་ཏེ་བཞག་ནི་གི་དོན་ལུ་ཡང་ཏེ་ད་ཕན་ཐབས་ཅིག་འབྱུང་ནི་མས་ཟེར་ཏེ་ང་བཅས་ར་ད་ཏེ་རེ་བ་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས་སོ། ད་འདི་ཚུ་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་གནམ་མེད་ས་མེད་ཏེ་འདི་ཨིན་མས་ལོ་འདི་མེན་པས་ལོ་ཟེར་ཞུ་དགོཔ་འདི་གནམ་མེད་ས་མེད་ཅིག་མིན་འདུག་ཞུ་ནི་ལགས། ད་ནཱ་གཙོ་འཛིན་འགོ་དཔོན་ཁ་ཐུག་ལས་ད་སྤྱིར་བཏང་ང་བཅས་ར་འབྲུག་མི་ཡོངས་འབད་རུང་འདྲ་ཏེ་ང་བཅས་ར་གི་རྒྱལ་ས་ལྟེ་བ་ནང་འབད་རུང་འདྲ་ཕྱི་གླིངཔ་ཚུ་ལུ་འབད་རུང་འདྲ་ནཱ་ལས་གསོལ་འདེབས་འབད་རུང་འདྲ་བསམ་འཆར་འབད་རུང་ག་ཅི་ཞུ་ནི་ཡོད་རུང་ལགས། དུས་སྟོན་ལས་རིམ་གྱི་སྐོར་ལས་ལགས། ལགས་སོ་ལགས། ད་ད་ཅི་གོང་ལས་ཡང་ང་ཞུ་ཡི། ད་རིས་ང་བཅས་ནཱ་དངོས་མཐོང་སྦེ་བཅར་དགོ་མི་ད་དོན་དག་གཙོ་བོ་ཅིག་འདི་ད་ང་བཅས་ར་མཐའ་ཟུར་གྱི་རྫོང་ཁག་ནང་འབད་དེ་གིས་སྦེ་ད་ག་དེམ་ཅིག་ང་བཅས་ར་གི་ཁ་ཐུག་ལས་རྩ་འགེངས་ཏེ་འབད་རུང་ཏེ་ཕར་བདའ་བཀལ་ནི་དང་ཕར་ལྷོད་ཚུགས་ནི་གི་འདི་ཨ་ཙི་ཅིག་དཀོན་པས་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་རིས་ང་བཅས་དངོས་མཐོང་སྦེ་བཅར་དགོ་མི་འདི་ད་གཙོ་བོ་ར་ད་གཞལམ་སྒང་རྫོང་ཁག་འདི་མཐའ་ཟུར་གྱི་དངུལ་ཕོགས་དཀའ་ངལ་ཡོད་མི་གི་རྫོང་ཁག་ཅིག་འབད་དེ་འབད་རུང་ང་བཅས་སྐྱེ་ལྡན་རིགས་སྣ་གི་ཐད་ཁར་ལྷོདཔ་ད་འདི་ཏེ་གནམ་མེད་ས་མེད་ཕྱུགཔོ་ཡོད་ཟེར། ད་གཞན་དང་མ་འདྲ་བའི་གི་ མཁས་མཆོག་འདི་ཚུ་ཡང་ཡོད་ཟེར། ད་ཨ་ནི་འབདཝ་ད་ལུ་ད་ཨ་ཕི་འདི་ལཱ་བཀལ་ཏེ་གིས་སྦེ་ང་བཅས་ར་གི་མི་སེར་ལུ་ཁེ་ཕན་བཟོ་དགོ་པ་ཅིན་ཏེ་ཨ་ནི་བཟུམ་སྦེ་དུས་སྟོན་བཟོ། དེ་ལས་ད་ལས་སྡེ་དང་འབྲེལ་བ་ཡོད་པའི་གི་ལས་སྡེ་དང་ད་ལས་ཁུངས་ཁག་སོ་སོ་གིས་རྒྱབ་སྐྱོར་གནང་། དེ་ལས་འདི་ནང་ལུ་ད་རྒྱབ་སྐྱོར་གནང་ནི་གི་དོན་ལས་ད་མར་བྱོན་དགོ་པས་ལགས། ང་བཅས་དུས་སྟོན་ཨ་ནི་བཟུམ་ཅིག་འབདཝ་ད་ལུ་མར་བྱོན། བཅའ་མར་གཏོགས་ཏེ་ང་བཅས་མི་སེར་ལུ་ང་བཅས་ཀྱིས་ད་ཨ་ནི་བཟུམ་ཅིག་ཁེ་ཕན་ཡོད་ཟེར་ཁོང་ལུ་ཡང་ང་བཅས་ཀྱིས་སྤྲོ་བ་བསྐྱེད་བཅུག་ནི་གི་ད་གཞི་ཅིག་བཟོ་དགོ་པས་ལགས། ད་ཨ་ནི་འབད་ནི་འདི་གིས་ད་རྫོང་ཁག་ག་ར་འདྲ་མཉམ་དང་དྲང་བདེན་གྱི་ཐོག་ལས་སྦེ་ཏེ་གོང་འཕེལ་ཡར་རྒྱས་འདི་ཚུ་གཏང་དགོ་པ་ཅིན་ཏེ་ཨ་ནི་བཟུམ་ཅིག་ཆུང་ཀུ་ཅིག་ཨིན་ཏེ་འབད་རུང་དུས་སྟོན་ཆུང་ཀུ་ཅིག་ཨིན་ཏེ་འབད་རུང་བཅའ་མར་གཏོགས་ཏེ་གིས་སྦེ་ཏེ་རྒྱབ་སྐྱོར་གནང་དགོཔ་འདི་གལ་ཆེ་ཟེར། ད་ཨ་ནི་འབད་ནི་འདི་གིས་ད་རེས་ཀྱི་དུས་སྟོན་ནང་ལུ་ད་ང་བཅས་ཀྱིས་ཕྱི་ལས་རེ་བ་གནམ་མེད་ས་མེད་མ་བསྐྱེད་དེ་འབད་རུང་ནང་གི་ལྟ་བཤལ་འདི་ཚུ་ཏེ་རེ་བ་སྦོམ་བསྐྱེད་དེ་ད་ལྟ་བཤལ་གྱི་སྡེ་ཚན་འབད་རུང་ང་བཅས་ར་འབྲུག་རྒྱལ་ཁབ་ནང་ལུ་འབྲེལ་བ་ཡོད་པའི་གི་ལྟ་བཤལ་དང་འབྲེལ་བ་ཡོད་པའི་གི་མི་མང་ག་ར་གིས་བཅའ་མར་གཏོགས་ཏེ་གིས་ཏེ་བཀའ་དྲིན་བསྐྱང་གནང་ཟེར། དེ་གིས་ང་བཅས་ལུ་ཕན་ཐོགས་ར་ཐོགས། མི་སེར་ལུ་ཡང་ཕན་ཐོགས་ར་ཐོགས། ཏེ་གཞལམ་སྒང་རྫོང་ཁག་ཡར་རྒྱས་འགྱོ་ནི་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་འོང་ཟེར། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་ལུགས་ཀྱི་རྡོ་ཤིང་ཁ་ཐུག་ལས། ལགས་སོ་ལགས། ད་ཅི་ཐོ་བཀོད་ཀྱི་འཕྲོ་མཐུད་འདི་ད་མདོར་བསྡུས་ཅིག་ཞུ་བཞག་དགོ་པས་ལགས། ད་ཅི་མ་པ་འཐུས་འདི་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ར་ཨིན། ཏེ་ཨིན་ཏེ་འབད་ཟེར་ཅི་རུང་ད་ལྟོ་ད་སློབ་ཕྲུག་དང་འདི་ཚུ་ག་དེམ་ཅིག་སྦེ་ཁོང་མར་ལུ་བཅའ་མར་གཏོགས་ནི་གི་དང་འདོད་རེ་ཡོད་ཡང་བཟུམ་སྦེ་འབད་བ་ཅིན་ང་བཅས་ཀྱིས་འཐུས་འདི་བརྒྱ་ཆ་50་དེམ་ཅིག་ང་བཅས་ཀྱིས་ཡངས་ཆག་འབད་དེ་བཞག་སྟེ་ཡོད་ལགས། འདི་དང་གཅིག་ཁར་ད་རེས་ང་བཅས་ཀྱི་དུས་སྟོན་གྱི་ལས་རིམ་དང་འདི་ཚུ་བརྩམ་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱིས་ད་ང་བཅས་ཀྱི་གནས་ཤོག་དང་འདི་ཚུ་ང་བཅས་ཀྱི་ཡོངས་འབྲེལ་དང་འདི་དང་གཅིག་ཁར་ད་རྐང་འཁོར་གྱི་སྐོར་ལས་མས། རྐང་འཁོར་གྱི་ལས་རིམ་འབད་བ་ཅིན་ང་བཅས་ཀྱིས་རྐང་འཁོར་གྱི་ཚོང་ཁང་ནང་ལས་ཕར་བཀྲམ་སྤེལ་འབད་དེ་ཡོད། ཏེ་ད་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་དུས་སྟོན་འདི་བརྩི་སྲུང་འབདཝ་ད་ལུ་འདི་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་ལུ་གུས་བཏུད་དང་གུས་ཞབས་ཕུལ་ནི་གི་གོ་སྐབས་གནམ་མེད་ས་མེད་བཟང་པོ་ཅིག་ཨིན་མས་ཟེར་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་དང་འདོད་ཡོད་འབད་བ་ཅིན་ཏེ་མི་སེར་ཚུ་གིས་ཏེ་འདི་ནང་བཅའ་མར་གཏོགས་གནང་ཟེར་བའི་གི་ང་ར་གིས་ཁོང་ཚུ་ལུ་གསོལ་འདེབས་བཟུམ་ཅིག་སྦེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ཕྱག་ཞུ། ད་ཨ་ནི་ཐོ་བཀོད་ཀྱི་ཐད་ཁར་ཞུ་དོ་ལུ་ལྷན་ཐབས་བཟུམ་ཅིག་སྦེ་ཞུ་བ་ཅིན་ལགས། ད་ང་བཅས་འགྲན་བསྡུར་ལགས། བྱ་བཏང་ནི་གི་འགྲན་བསྡུར་དང་དེ་ལས་ང་བཅས་ད་སའི་ཀོ་ལོ་ཐོན་དེ་ལས་ད་དེ་བཟུམ་སྦེ་ར་མ་པ་དུས་སྟོན་གྱི་མཇུག་གི་ལས་རིམ་ནང་ལུ་ཏེ་ལྟ་བཤལ་གྱི་ལས་རིམ་ཚུ་བཟོ་སྟེ་ཡོད་ལགས། ད་འདི་ཚུ་ང་བཅས་ཐོ་བཀོད་འབད་ནི་གི་དོན་ལུ་ལགས། ད་ཁ་ཕྱེ་སྟེ་ཡོད་ལགས། ད་འདི་ཚུ་འབྲི་ཤོག་གི་ཕོརམ་འདི་ཚུ་ང་བཅས་རྫོང་ཁག་གི་གློག་རིག་ཡོངས་འབྲེལ་ནང་ལུ་ཡང་བཙུགས་ཏེ་ཡོད། ཏེ་དེ་མ་ཚད་ང་བཅས་ལུ་བརྒྱུད་འཕྲིན་གྱི་ཐོག་ལས་སྦེ་གསུང་ད་རུང་བཏུབ། ཏེ་དེ་མ་ཚད་ཏེ་རང་ཏེ་རྐང་བཙུགས་འབད་དེ་གིས་སྦེ་མི་ངོམ་སྦེ་ང་བཅས་འབད་སར་བྱོན་ཏེ་འབད་རུང་བཏུབ་ཟེར་ཞུ་ནི་ལགས། ད་དེ་གི་ཏེ་འཕྲོ་མཐུད་སྦེ་ད་མཇུག་ར་ལགས། ད་ང་བཅས་ཀྱིས་ད་དཔེར་ན་ད་རུང་ཐིམ་ཕུག་ལོ་སྤ་རོ་ལོ་ཏེ་བུམ་ཐང་ལོ་ཏེ་ད་འདི་ཚུ་བཟུམ་ཅིག་ཏེ་འབད་བ་ཅིན་རོགས་ཏེ་ལམ་སེལ་གྱི་ལྟེ་བ་བཟུམ་ཅིག་སྦེ་ཨིན་མས་པ་ལགས། ཏེ་དེ་ལས་རོགས་མར་ལྷོ་ཁ་ཐུག་གི་ཏེ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་རོགས་ད་ཚོང་འབྲེལ་གྱི་ལྟེ་བ་བཟུམ་ཅིག་སྦེ་ལགས། ཏེ་ད་ང་བཅས་གཞལམ་སྒང་རྫོང་ཁག་བཟུམ་ཅིག་འབད་བ་ཅིན་ལགས། ད་འདི་བཟུམ་ལུ་འགྱོ་ནི་གི་ཏེ་འོས་འབབ་འདི་ང་བཅས་ལུ་རྩ་ལས་ར་མིན་འདུག་ཟེར་ལགས། ཏེ་ང་བཅས་གཙོ་བོ་ར་ཏེ་རང་བཞིན་གནས་སྟངས་ཀྱིས་ཕྱུགཔོ་གི་ཏེ་ད་རྫོང་ཁག་ཅིག་འབད་ནི་འདི་གིས་ལགས། ཏེ་ད་རེས་ཚུན་ཚོད་ང་བཅས་ད་རང་བཞིན་གནས་སྟངས་ཀྱིས་ཏེ་ད་ཕྱུག་པོའི་གི་རྫོང་ཁག་ཅིག་སྦེ་འདུག། ཏེ་ད་ལས་ཕར་ཡང་ང་བཅས་ཀྱི་དམིགས་ཡུལ་འདི་གཙོ་བོ་ར་ཏེ་རང་བཞིན་གྱི་གནས་སྟངས་འདི་ཏེ་ད་སྔར་བ་ལྷགཔ་སྦེ་ཏེ་ད་ཉམས་སྲུང་འབད་ནི་གི་ཏེ་ད་དམིགས་དོན་ཨིན་པའི་ཁར་ལུ་ཏེ་ད་རང་བཞིན་གནས་སྟངས་ཀྱི་ཏེ་ད་ལྟེ་བ་བཟུམ་ཅིག་སྦེ་ཏེ་དེ་སྦེ་དམིགས་པ་བསྐྱེད་དོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཏེ་ད་འབྲུག་མི་མ་ཚད་ཏེ་ད་ཕྱི་མི་ག་ར་གིས་ཏེ་ང་བཅས་གཞལམ་སྒང་རྫོང་ཁག་ནང་ལུ་བྱོན་ཞིནམ་ལས་ཏེ་ད་སྐྱེ་ལྡན་དང་ཏེ་ད་མི་སྡེ་དང་འབྲེལ་བའི་གི་ལྟ་བཤལ་གྱི་ཉམས་མྱོང་ཚུ་ཏེ་བཞེས་པར་བྱོན་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མ་པ་ལས་རིམ་གཟིགས་མི་ཡོངས་ཀྱིས་ལེགས་ཤོམ་སྦེ་ར་ཏེ་མཁྱེན་མཁྱེནམ་འོང་། ཏེ་གཟིགས་གཟིགསཔ་འོང་ཞུ་དེ་ལགས། ཨིན་དེ་ག་ར་འབད་རུང་ཡང་བསྐྱར་དྲན་གསོ་བཟུམ་ཅིག་ཞུ་ར་ཞུ་བ་ཅིན་གཞལམ་སྒང་རྫོང་ཁག་འདི་ནང་ལུ་གནས་སྟངས་ག་དེ་སྦེ་ཡོདཔ་ཨིན་ན། ཏེ་མཐའ་འཁོར་གནས་སྟངས་ལས་ཐད་ལས་འབད་རུང་འདྲ། ཏེ་དེ་བཟུམ་སྦེ་གི་ཏེ་སྐྱེ་ལྡན་རིགས་ནང་ལས་འབད་རུང་འདྲ། དེ་བཟུམ་སྦེ་གི་ཏེ་སེམས་ཅན་བྱ་གི་རིགས་དེ་ཚུ་ཏེ་ག་ཅི་གི་ཐད་ལས་འབད་རུང་ག་དེ་སྦེ་ཡོདཔ་ཨིན་ན། ཏེ་ཉམས་མྱོང་མ་ཐོབ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཉམས་མྱོང་ཤེས་པ་མཇལ་གནང་ཟེར་བའི་གི་གསོལ་འདེབས་ཞུཝ་ཨིན་མས། དེ་བཟུམ་སྦེ་ཏེ་བཞེས་སྒོ་གི་ཐད་ལས་འབད་རུང་ར་ཏེ་ག་ར་རང་བཞིན་ལས་ཐོན་པའི་གི་བཞེས་སྒོ་གི་རིགས་ཙང་ཙང་འབདཝ་ལས་བརྟེན་ཏེ་གིས་སྦེ་འདི་གིས་ཏེ་བྲོ་འདི་མྱོང་སྟེ་གིས་མེདཔ་འདྲཝ་ཅིག་འབད་བ་ཅིན་ཏེ་བྲོ་འདི་ཚར་ཅིག་ཏེ་ཤེས་པ་མཇལ་གནང་ཟེར་བའི་གི་གསོལ་འདེབས་ཕུལཝ་ཨིན་མས། དེ་ནང་ལུ་ཏེ་མཇུག་འདི་ར་ཁོང་ར་གིས་གསོལ་འདེབས་ཟེར་རུང་ཏེ་གཞལམ་སྒང་རྫོང་ཁག་འདི་མཐའ་ཟུར་གྱི་རྫོང་ཁག་ཅིག་ཨིན། ཏེ་འདི་གཞལམ་སྒང་རྫོང་ཁག་འདི་གོང་འཕེལ་འགྱོ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཡང་ཏེ་ཧ་ལམ་གོང་འཕེལ་འགྱོ་བའི་གི་གྲངས་སུ་ར་ཚུད་འོང་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྒྱབ་སྐྱོར་འདི་འབྲུག་མི་ཡོངས་ལས་ར་དགོ། ཏེ་ག་ར་གིས་མཇལ་གནང་འོང་མནོ་བའི་གི་གསོལ་འདེབས་ཞུ་གནངམ་མས། ཏེ་དེ་བཟུམ་སྦེ་ར་ཏེ་ག་ར་གིས་ཏེ་སྤྲོ་བ་བསྐྱེད་དེ་གིས་སྦེ་མཇལ་གནང་འོང་མནོ་བའི་གི་ཏེ་རེ་བ་འདི་ང་བཅས་ཁ་ཐུག་ལས་དེ་སྦེ་བསྐྱེད་དོ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་འབྲེལ་བ་ཡོད་པའི་གི་ལྷན་ཁག་འབད་རུང་ལས་ཁུངས་འབད་རུང་གཙུག་སྡེ་འབད་རུང་དེ་གི་ནང་ལས་ཁག་ཆེ་ཤོས་ཏེ་ང་བཅས་རྐང་འཁོར་པ་འདི་ཚུ་ཨིན་མས། དེ་ཚུ་གིས་འདི་ནང་ལུ་འབྲེལ་བ་ཏེ་གཏོགས་ཏེ་གིས་སྦེ་བཅའ་མར་གཏོགས་ཏེ་གིས་སྦེ་ཏེ་མེ་ཏོག་ཆུ་རུ་མཆོད་པའི་གི་རྫས་མས་ཕན་ཐམས་ཅད་མཆོད་ཟེར་ཏེ་རང་གི་ཐིག་དུམ་གྲ་རེ་སྤྲོད་ནི་ལུ་ཏེ་མ་ཕངས་པར་འབད་ཞིནམ་ད་ཏེ་འདི་ནང་ལུ་རྒྱབ་སྐྱོར་གནང་སྟེ་གིས་སྦེ་འབད་བ་ཅིན་ཏེ་ད་ཅི་ཡང་བསྐྱར་ཞུ་དོ་བཟུམ་སྦེ་ཏེ་གཞལམ་སྒང་རྫོང་ཁག་གོང་འཕེལ་འགྱོ་བ་ཅིན་ཏེ་འབྲུག་རྒྱལ་ཁབ་སྦེ་གོང་འཕེལ་འགྱོ་འོང་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ནཱ་གསུམ་གྱི་ལཱ་ཁག་སྦེ་གཞལམ་སྒང་རྫོང་ཁག་འདི་ནང་ལས་ནཱ་རྒྱལ་ས་ལྟེ་བ་ལུ་ཏེ་ང་བཅས་ཀྱིས་ཨིན་ཅི་མིན་ཅི་མི་མང་ལུ་བརྡ་སྤྲོད་འབད་མི་ཚུགས་པས། ཏེ་འབྲུག་རྒྱང་བསྒྲགས་ཀྱི་ཐོག་ལས་ར་དེ་སྦེ་ཏེ་ཞུ་དགོ་ནི་མས་ཟེར་བྱོན་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ཀྱིས་ལེགས་ཤོམ་སྦེ་ར་གཟིགས་འོང་། ཏེ་ལས་རིམ་འདི་ཡང་མཐའ་འཁྱོལ་ཅན་ཅིག་སྦེ་འགྱོ་ཚུགས་པའི་གི་རེ་བ་འདི་ང་བཅས་ཁ་ཐུག་ལས་ར་བསྐྱེད་འོང་། ཏེ་འགྱོ་ཡང་འགྱོ་འོང་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས།